རྒྱལ་ཁ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་དང་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྦེ་འབྲུག་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་ནང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་མི་མི་འགྱུར་རྡོ་རྗེ་འདི་ལྷུན་རྩེ་རྫོང་བདག་སྦེ་བསྐོ་བཞག་གནང་ནུག། དེ་ལས་ལྷན་རྒྱས་གཞུང་ཚོགས་ནང་མདོ་ཆེན་སྦེ་ཕྱག་ཞུ་མི་བསོད་ནམས་སྟོབས་རྒྱས་འདི་ལྷ་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་གྱི་རྫོང་བདག་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་མཁས་མཆོག་ཅིག་སྦེ་ཕྱག་ཞུ་མི་སེང་གེ་རྡོ་རྗེ་བསྐོ་བཞག་གནང་ནུག། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་བཀོད་ཁྱབ་དྲུང་ཆེན་སྦེ་ཕྱག་ཞུ་མི་རྡོ་རྗེ་རྒྱལ་མཚན་པི་འདི་བསམ་གྲུབ་ལྗོངས་མཁར་གྱི་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་མཁས་དབང་བྱང་ཆུབ་ནོར་བུ་འདི་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་པདྨ་དབང་ཕྱུག་ཡང་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་དང་བེེ་རོ་ཙ་ན་རིན་པོ་ཆེ་གིས་ད་རེས་ལོ་ལྟར་རྡོ་ཆུ་ལ་འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་ཕྱིའི་ལྟ་བཤལཔ་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་འབྲུག་དབང་རྒྱལ་ཚེས་བཅུ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་རྒྱུད་སྟོད་དང་སྦྲགས་ཁག་གསུམ་གྱི་དམག་མི་ཚུ་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་རང་སྲོག་ལུ་ཡང་མ་ཕངས་པར་དད་དམ་ལྷད་མེད་ཀྱི་སྒོ་ལས་ཕྱག་ཞུ་ཡོད་པའི་གི་དགའ་ཚོར་ལུ་སྤྱི་ལོ་2011ལས་ཚུར་གནང་ནི་འགོ་བཙུགས་ཡོདཔ་ཨིན་མས། བུམ་ཐང་རྫོང་ཁག་འདི་གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་བྱོན་ས་གི་ས་གནས་ཅིག་དང་དེ་སྒང་དབང་ཕྱུག་རྗེ་བཙུན་གྱི་རྒྱལཔོ་སྐུ་ཚེ་གོངམ་ཚུ་གི་འཁྲུངས་ཡུལ་ཅིག་ཨིན། དེ་དང་གཅིག་ཁར་སྔོན་བྱོན་རྒྱལ་བ་གོངམ་ལེ་ཤ་ཅིག་གིས་ར་ཞབས་ཀྱིས་བཅགས་ཏེ་བྱིན་གྱིས་བརླབས་ཡོད་པའི་གི་གནས་རྩ་ཅན་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དེ་གིས་སྦེ་དུས་ཅི་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་རྫོང་ཁག་ནང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་རྟེན་འབྲེལ་བཟངམ་ཅིག་ཨིན་མས། བུམ་ཐང་རྫོང་ཁག་འདི་ཕྱིའི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་གུ་ནང་ན་མཛེས་ཆ་དང་ལྡན་པའི་གཡུས་ཚན་ཚུ་གིས་བསྐོར་ཏེ་ག་ནི་བ་ཉམས་དགའ་བའི་ས་གོ་ཅིག་ཨིན་མས། ཏེ་བུམ་ཐང་རྫོང་ཁག་ནང་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་བྱོན་ཏེ་འབྲུག་ལུ་ནང་པའི་ཆོས་དར་སའི་ས་གོ་དང་པ་ཅིག་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ག་ནི་བ་རྩ་ཆེ་བའི་སྐུ་རྗེས་དང་བྱམས་པ་ལྷ་ཁང་བརྩིས་ཏེ་གཞན་མི་བྱིན་རླབས་ཆེ་བའི་ལྷ་ཁང་དང་གནས་ཆེན་ལེ་ཤ་ཅིག་ར་ཆགས་ཏེ་འདུག། ལགས་སོ་ལགས། ད་ང་བཅས་ར་བུམ་ཐང་རྫོང་ཁག་འདི་ཏེ་ཧེ་མ་དུས་རབས་བརྒྱད་པའི་ནང་ལུ་ང་བཅས་ར་གུ་རུ་རིན་པོ་ཆེ་ཏེ་མར་བོད་ཡང་ལེ་ཤོད་ལས་ ཏེ་ནཱ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་གིས་སྦེ་གདན་འདྲེན་ཞུ། དེ་ལས་ནཱ་བུམ་ཐང་ལུ་ཏེ་བྲག་ཆེན་བཞི་འདི་ཚུ་བཏབ་གནངམ་མ་ཚད་དེ་ལས་ཏེ་བུམ་ཐང་ལུ་ཏེ་ཆོས་འཁོར་འགོ་དང་པ་ཡང་ཏེ་འདི་གི་སྐབས་ལུ་བསྐོར་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་མ་དེ་ལས་ང་བཅས་ར་བླམ་མང་རབས་ཅིག་བྱོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་ཆོས་རྗེ་ཀུན་དགའ་ལེགས་པ་ཡང་བྱོན་གནང་ནུག། དེ་བཟུམ་སྦེ་ཀུན་མཁྱེན་ཀློང་ཆེན་རབ་འབྱམས་པ་ཡང་བྱོན་གནང་ནུག། དེ་བཟུམ་སྦེ་ཏེ་གཏེར་སྟོན་ཤེས་རབ་མེ་འབར་ཡང་བྱོན་གནང་ནུག། ཏེ་དེ་གི་ནང་ལས་ང་བཅས་ར་ཏེ་གཏེར་སྟོན་པདྨ་གླིང་པ་འདི་འཁྲུངས་ས་ར་ནཱ་བུམ་ཐང་ལས་ཨིན་པས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་བུམ་ཐང་ལུ་ཏེ་ཧེ་མ་ལས་ར་ཏེ་གནས་འདི་ཚུ་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་ཏེ་ང་བཅས་ར་མི་སེར་འདི་ཚུ་ཡང་ཏེ་གནམ་མེད་ས་མེད་ཆོས་ལུ་བྱིན་རླབས་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ཨིན། བུམ་ཐང་འདི་ནང་པའི་ཆོས་དང་འབྲེལ་བ་ཡོདཔ་མ་ཚད་ང་བཅས་རའི་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་ཚུ་དང་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་དང་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་ཡང་བུམ་ཐང་ལུ་སྐུ་འཁྲུངས་པ་གིས་མ་ཚད་རྒྱལ་ཁབ་ཀྱི་བདག་སྐྱོང་གི་ཕྱག་ལཱ་མཛད་སའི་ས་གོ་ཅིག་ཡང་ཨིན་མས། ང་བཅས་ར་འབྲུག་རྒྱལ་དང་པ་སྐུ་འཁྲུངས་ས་ར་ང་བཅས་ར་ནཱ་པེ་ལེསི་གི་ཏེ་ནཱ་ལུ་གཟིམ་ཅུང་ནང་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་རྟགས་དང་རྟེན་འབྲེལ་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར་ལགས། ད་རེས་རྫོང་ཁག་འདི་ནང་བུམ་ཐང་པའི་ཁ་སྐད་དང་གཞན་མི་ལམ་སྲོལ་ཚུ་མ་ཉམས་པར་ཡོདཔ་ཨིན། ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་མི་སྡེ་གོང་འཕེལ་གྱི་དོན་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྫོང་ཁག་སོ་སོ་ལས་ང་བཅས་ར་གི་རྒྱལ་ས་ལྟེ་བ་ལས་ཏེ་ད་སྐུ་མགྲོན་མང་རབས་ཅིག་ཏེ་ང་བཅས་ནཱ་ལུ་བྱོན་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་གི་ཟ་ཁང་གི་ཏེ་སྦྱིན་བདག་ཚུ་གི་ཁ་ཐུག་ལས་འབད་རུང་ཏེ་ད་གཞན་ཨ་ནེམ་ཅིག་ཁར་ང་བཅས་ནཱ་ཨོཕ་སི་ཛིན་ཟེར་ཏེ་མགྱོནམ་མེད་པའི་གི་དུས་ཚོད་འབད་དོ་བ་ལགས། ཏེ་ད་རེས་ད་མགྱོནམ་ལས་བརྟེན་ཏེ་གིས་སྦེ་ང་བཅས་ནཱ་གི་ཏེ་ཟ་ཁང་དང་འདི་ཚུ་གནམ་མེད་ས་མེད་ཏེ་ད་ཁོང་གོ་སྐབས་བཟངམ་ཐོབ་ཅི་ཟེར་ཞུ་ནི། ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་ཚུགསཔ་ཅིག་ཟེར། ང་བཅས་ར་གི་ག་ར་ག་རི་ལམ་ལས་འགོ་བཟུང་སྟེ་གིས་དེ་ནང་གི་མཁོ་ཆས་འདི་ཚུ་ག་ར་ཏེ་ང་བཅས་ར་གིས་ཡར་རྒྱས་བཏང་སྟེ་གིས་སྦེ་ཏེ་ནཱ་མི་སེར་དང་པ་ཨ་ནི་ཚུ་ཡར་རྒྱས་བཏང་ཚུགས་པས། གཉིས་པ་ཟེརཝ་ད་ལུ་ཨ་ནི་ལཱ་འབདཝ་ད་ལུ་ཏེ་དེ་གིས་སྦེ་ང་བཅས་ར་གི་ནཱ་མི་སྡེ་ལུ་གི་འོང་འབབ་ལུ་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ལགས། ཏེ་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་གིས་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྗེས་དྲན་གྱི་དུས་སྐལ་བཟངམ་ཅིག་ཨིན་མས། བུམ་ཐང་ལས་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་26་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་ས་ཐག་རིང་ས་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936་དང་179275888་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19་ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཕྱག་མདོས་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4*33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་དཔྱད་འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བྱེད་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་7720731ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་ཌེ་ཊ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་ཨིན་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུལ་ཏེ་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་གི་གསུམ་པ་ཇ་ལུ་འགོ་དང་པ་ བྱོན་མི་འདི་54ཨིནམ་བཟུམ་ཅིག། ཨ་ནི་ཁར་ལུ་སྒོ་འབྱེདཔ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་གོང་གསལ་བསོད་ནམས་སྟོབས་ཀྱིས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་རྡོག་ཁྲ་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུར་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུར་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་འདི་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ ཏེ་རྒྱུ་མཚན་ལས་དེ་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁག་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བརྒྱུད་དེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་འགྱོ་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་འགྱོ་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་ཏོམ་ཁྲག་ཚ་ཏོམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་བའི་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་དེ་བཟུམ་སྦེ་ ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཕྱི་ཁར་ལྷོདཔ་ད་ཏེ་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མོན་ནི་ལྷོ་མོན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་ཅན་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་གི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇམ་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩེ་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩེ་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བཛྲ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ག་ལ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད་ལགས། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཅིག་ང་ལུ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་དེ་རུ་རུ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྫོང་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིས་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས་ 65 66 ད་ཨ་ནི་མར་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགསཔ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་ལུ། འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་གཙོ་བོ་འདི་སྐུ་མགྲོན་གཙོ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་ ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིགས་ཁྱིམ་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ག་སུ་ཨིན། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འདི་གིས་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་ཨིནམ་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་ཚུ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་གྱི་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་འཇལ་འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། བཞི་པ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བཅོལ་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་ཏེ་ཡོད་མི་ཚུ་གིས་772003731ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་ཌེ་ཊ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡི། རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གིས་འགོ་བཙུགས་མི་ གནས་གོང་བགོ་བཤའ་གི་ཐབས་རིག་རིམ་ལུགས་འདི་གིས་མ་དངུལ་གྱི་དཀའ་ངལ་ཡོད་མི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག་ཟེར་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་རྩེད་རིགས་ཀྱི་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་ཆོས་དབྱངས་ཀུན་ཁྱབ་ཀྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་ནང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་མི་མི་འགྱུར་རྡོ་རྗེ་འདི་ལྷུན་རྩེ་རྫོང་བདག་སྦེ་བསྐོ་བཞག་གནང་ནུག། དེ་ལས་ལྷན་རྒྱས་གཞུང་ཚོགས་ནང་མདོ་ཆེན་སྦེ་ཕྱག་ཞུ་མི་བསོད་ནམས་སྟོབས་རྒྱས་འདི་ལྷ་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་གྱི་རྫོང་བདག་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་མཁས་མཆོག་ཅིག་སྦེ་ཕྱག་ཞུ་མི་སེང་གེ་རྡོ་རྗེ་བསྐོ་བཞག་གནང་ནུག། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་བཀོད་ཁྱབ་དྲུང་ཆེན་སྦེ་ཕྱག་ཞུ་མི་རྡོ་རྗེ་རྒྱལ་མཚན་པའི་འདི་བསམ་གྲུབ་ལྗོངས་མཁར་གྱི་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་མཁས་དབང་བྱང་ཆུབ་ནོར་བུ་འདི་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་པདྨ་དབང་ཕྱུག་ཡང་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་གིས་ད་རེས་ལོ་ལྟར་རྡོ་ཅོག་ལ་འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་ཕྱིའི་ལྟ་བཤལཔ་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་འབྲུག་དབང་རྒྱལ་ཚེས་བཅུ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་རྒྱུད་སྡེ་དང་དྲག་ཁག་གསུམ་གྱི་དམག་མི་ཚུ་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་རང་སྲོག་ལུ་ཡང་མ་ཕངས་པར་དད་དམ་ལྷད་མེད་ཀྱི་སྒོ་ལས་ཕྱག་ཞུ་ཡོད་པའི་དགའ་ཚོར་ལུ་སྤྱི་ལོ་2011ལས་ཚུར་གནང་ནི་འགོ་བཙུགས་ཡོདཔ་ཨིན། བུམ་ཐང་རྫོང་ཁག་འདི་གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་བྱོན་ས་གི་ས་གནས་ཅིག་དང་དེ་སྒང་དབང་ཕྱུག་རྗེ་བཙུན་གྱིས་རྒྱལཔོ་སྐུ་ཚེ་གོངམ་ཚུ་གི་འཁྲུངས་ཡུལ་ཅིག་ཨིན་མས། དེ་དང་གཅིག་ཁར་སྔོན་བྱོན་རྒྱལ་བ་གོངམ་ལེ་ཤ་ཅིག་ར་ཞབས་ཀྱིས་བཅགས་ཏེ་བྱིན་གྱིས་བརླབས་ཡོད་པའི་གུ་ལུ་གནས་རྩ་ཅན་ཚུ་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དེ་གིས་སྦེ་དུས་ཅི་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་རྫོང་ཁག་ནང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་རྟེན་འབྲེལ་བཟངམ་ཅིག་ཨིན་མས། བུམ་ཐང་རྫོང་ཁག་འདི་ཕྱི་གངས་རི་ཚུ་གིས་མཐའ་སྐོར་ཏེ་ཡོད་པའི་གུ་ནང་ན་མཛེས་ཆ་དང་ལྡན་པའི་གཡུས་ཚན་ཚུ་གིས་བསྐོར་ཏེ་ག་ནི་བ་ཉམས་དགའ་བའི་ས་གོ་ཅིག་ཨིན་མས། ཏེ་བུམ་ཐང་རྫོང་ཁག་ནང་གུ་རུ་རིན་པོ་ཆེ་གིས་དུས་རབས་8པའི་ནང་བྱོན་ཏེ་འབྲུག་ལུ་ནང་པའི་ཆོས་དར་སའི་ས་གོ་དང་པ་ཅིག་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ག་ནི་བ་རྩ་ཆེ་བའི་སྐུ་རྗེས་དང་བྱམས་པ་ལྷ་ཁང་བརྩིས་ཏེ་གཞན་མི་བྱིན་རླབས་ཆེ་བའི་ལྷ་ཁང་དང་གནས་ཆེན་ལེ་ཤ་ཅིག་ར་ཆགས་ཏེ་འདུག། ལགས་སོ་ལགས། ད་ང་བཅས་ར་བུམ་ཐང་རྫོང་ཁག་འདི་ཏེ་ཧེ་མ་དུས་རབས་8པའི་ནང་ལུ་ང་བཅས་ར་གུ་རུ་རིན་པོ་ཆེ་ཏེ་མར་བོད་ཡང་ལེ་ཤོད་ལས་ཏེ་ནཱ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་གིས་སྦེ་གདན་འདྲེན་ཞུ། དེ་ལས་ནཱ་བུམ་ཐང་ལུ་ཏེ་བྲག་ཆེན་བཞི་འདི་ཚུ་བཏབ་གནངམ་མ་ཚད་དེ་ལས་ཏེ་བུམ་ཐང་ལུ་ཏེ་ཆོས་འཁོར་འགོ་དང་པ་ཡང་ཏེ་འདི་གི་སྐབས་ལུ་བསྐོར་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་མ་དེ་ལས་ང་བཅས་ར་བླམ་མང་རབས་ཅིག་བྱོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་ཆོས་རྗེ་ཀུན་དགའ་ལེགས་པ་ཡང་བྱོན་གནང་ནུག། དེ་བཟུམ་སྦེ་ཀུན་མཁྱེན་ཀློང་ཆེན་རབ་འབྱམས་པ་ཡང་བྱོན་གནང་ནུག། དེ་བཟུམ་སྦེ་ཏེ་གཏེར་སྟོན་ཤེས་རབ་མེ་འབར་ཡང་བྱོན་གནང་ནུག། ཏེ་དེ་གི་ནང་ལས་ང་བཅས་ར་ཏེ་གཏེར་སྟོན་པདྨ་གླིང་པ་འདི་འཁྲུངས་ས་ར་ནཱ་བུམ་ཐང་ལས་ཨིན་པས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་བུམ་ཐང་ལུ་ཏེ་ཧེ་མ་ལས་ར་ཏེ་གནས་འདི་ཚུ་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་ཏེ་ང་བཅས་ར་མི་སེར་འདི་ཚུ་ཡང་ཏེ་གནམ་མེད་ས་མེད་ཆོས་ལུ་བྱིན་རླབས་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ། བུམ་ཐང་འདི་ནང་པའི་ཆོས་དང་འབྲེལ་བ་ཡོདཔ་མ་ཚད་ང་བཅས་རའི་རྒྱལ་ཁབ་ནང་དབང་ཕྱུག་རྗེ་བཙུན་ཚུ་དང་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་དང་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་ཡང་བུམ་ཐང་ལུ་སྐུ་འཁྲུངས་པ་གིས་མ་ཚད་རྒྱལ་ཁབ་ཀྱི་བདག་སྐྱོང་གི་ཕྱག་ལཱ་མཛད་སའི་ས་གོ་ཅིག་ཡང་ཨིན་མས། བཅས་ར་འབྲུག་རྒྱལ་དང་པ་སྐུ་འཁྲུངས་ས་ར་ང་བཅས་ར་ནཱ་པེ་ལེསི་གི་ཏེ་ནཱ་ལུ་གཟིམ་ཅུང་ནང་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་རྟགས་དང་རྟེན་འབྲེལ་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར་ལགས། ད་རེས་རྫོང་ཁག་འདི་ནང་བུམ་ཐང་པའི་ཁ་སྐད་དང་གཞན་མི་ལམ་སྲོལ་ཚུ་མ་ཉམས་པར་ཡོདཔ་ཨིན། ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་མི་སྡེ་གོང་འཕེལ་གྱི་དོན་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྫོང་ཁག་སོ་སོ་ལས་ང་བཅས་ར་གི་རྒྱལ་ས་ལྟེ་བ་ལས་ཏེ་ད་སྐུ་མགྲོན་མང་རབས་ཅིག་ཏེ་ང་བཅས་ནཱ་ལུ་བྱོན་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་གི་ཟ་ཁང་གི་ཏེ་སྦྱིན་བདག་ཚུ་གི་ཁ་ཐུག་ལུ་འབད་རུང་ཏེ་ད་གཞན་ཨ་ནེམ་ཅིག་ཁར་ང་བཅས་ནཱ་ཨོཕ་སི་ཛན་ཟེར་ཏེ་མགྱོནམ་མེད་པའི་གི་དུས་ཚོད་འབད་དོ་བ་ལགས། ཏེ་ད་རིས་ད་མགྱོནམ་ལས་བརྟེན་ཏེ་གིས་སྦེ་ང་བཅས་ནཱ་གི་ཏེ་ཟ་ཁང་དང་འདི་ཚུ་གནམ་མེད་ས་མེད་ཏེ་ད་ཁོང་གོ་སྐབས་བཟངམ་ཐོབ་ཅི་ཟེར་ཞུ་ནི། ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་ཚུགསཔ་ཅིག་ཟེར། ང་བཅས་ར་གི་ག་ར་ག་རི་ལམ་ལས་འགོ་བཟུང་སྟེ་གིས་དེ་ནང་གི་མཁོ་ཆས་འདི་ཚུ་ག་ར་ཏེ་ང་བཅས་ར་གིས་ཡར་རྒྱས་བཏང་སྟེ་གིས་སྦེ་ཏེ་གནམ་མེད་ས་མེད་དང་པ་ཨ་ནི་ཚུ་ཡར་རྒྱས་བཏང་ཚུགས་པས། གཉིས་པ་ཟེརཝ་ད་ལུ་ཨ་ནི་ལཱ་འབདཝ་ད་ལུ་ཏེ་དེ་གིས་སྦེ་ང་བཅས་ར་གི་ནཱ་མི་སྡེ་ལུ་གི་འོང་འབབ་ལུ་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ལགས། ཏེ་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་གིས་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྗེས་དྲན་གྱི་དུས་སྐལ་བཟངམ་ཅིག་ཨིན་མས། བུམ་ཐང་ལས་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུའི་འཐུས་མི་ལ་ལུ་ཅིག་གིས་སོ་ནམ་དང་སྒོ་ནོར་ལྷན་ཁག་གིས་གཞི་བཙུགས་འབད་མི་གནས་གོང་བགོ་བཤའ་གི་ཐབས་རིག་རིམ་ལུགས་འདི་གིས་མི་སེར་ཚུ་ལུ་ཕན་མ་ཐོགས་པའི་གི་ཚ་གྱང་ཡོདཔ་སྦེ་ཞུ་ཡི། དེ་ཡང་མཐའ་ཟུར་གྱི་གཡུས་ཚན་ཚུ་ནང་ལུ་མ་དངུལ་གྱི་དཀའ་ངལ་ཡོད་མི་མི་སེར་སོ་ནམ་པ་མང་ཤོས་ཅིག་གིས་ར་ཟད་འགྲོ་བརྒྱ་ཆ་མཐོ་སུ་གནས་དོ་ཡོདཔ་ལས་མཐུན་རྐྱེན་ཚུ་ལག་ལེན་འཐབ་མ་ཚུགས་པར་ལུསཔ་མས་ཟེར་ཨིན་མས། ཏེ་རིམ་ལུགས་འདི་སྤྱི་ལོ་2019ལུ་གཞི་བཙུགས་འབད་དེ་སྤྱི་ལོ་2021དང་དུས་ཅི་བསྐྱར་ཞིབ་འབད་ནུག། གནས་གོང་བགོ་བཤའི་རིམ་ལུགས་དེ་གིས་སོ་ནམ་གྱི་ཐོན་ཤུགས་ཡར་སེང་འབད་དེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་དང་ཕྱིར་ཚོང་གི་འོང་འབབ་ཡར་སེང་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་རིམ་ལུགས་དེ་གི་རྒྱབ་སྐྱོར་ལས་རིམ་ཚུ་གི་ཟད་འགྲོ་མང་ཤོས་ཅིག་གཞུང་གིས་བཏང་དོ་ཡོདཔ་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་རིམ་ལུགས་དེ་གིས་སྤྱིར་བཏང་མི་སེར་ག་ར་ལུ་ཕན་མི་ཐོགས་པས་ཟེར་ཞུ་ཡི། དེ་ཡང་གནད་དོན་དེ་གི་དོན་ལུ་འཆར་དངུལ་བགོ་བཀྲམ་འབད་མི་དེ་འཕྲལ་འཕྲལ་ར་གཞན་མི་གོང་འཕེལ་གྱི་ལས་སྣ་ཚུ་གི་དོན་ལུ་ཁ་བསྒྱུར་བཏངམ་མས་ཟེར་ཨིན་མས། ལས་རིམ་འདི་ལེགས་ཤོམ་འདི་ཕན་པ་ཅིག་མེདཔ་འདྲཝ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་ཕྱུགཔོ་དང་སྤྱང་ཀ་གཉིས་ཀྱི་བར་ན་ཡང་ཁ་ཕྱེ་བཏང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ལྷག་པར་དུ་ལུང་ཕྱོགས་དང་ལུང་ཕྱོགས་འདྲ་མཉམ་གྱི་སྲིད་བྱུས་ལུ་ཡང་ཏེ་ཐོ་ཕོག་ནི་གི་ཉེན་ཁ་ཡང་མཐོངམ་མས་ཟེར་ཞུ་ནི་ལགས། སྒྲིག་གཞི་འདི་ནང་ལུ་ད་ཀོ་མར་ཤལ་ཕར་མིང་ལགས། ཁོང་ར་ཨེ་ཀར་གཅིག་ལས་ལྷགཔ་འདི་གིས་སྦེ་འབད་ནི་གི་མནོ་བསམ་ཡོད་པ་ཅིན་རྐྱངམ་གཅིག་བཀྲམ་སྤེལ་འབད་ནི་བཟུམ་སྦེ་ཏེ་སྒྲིག་གཞི་ཅིག་ཨ་ནི་སྦེ་ཚུད་དེ་གིས་སྦེ་འདུག། ཏེ་དེ་འབད་ནི་འདི་གིས་མི་སེར་གྱིས་ཏེ་ཞབས་ཏོག་འདི་ལེན་པར་གནམ་མེད་ས་མེད་ལཱ་ཁག་རྐྱབ་ནུག་ཟེར། ད་ངེ་གི་དྲི་བ་འདི་ཏེ་ལོག་སྟེ་ར་ཏེ་གསུང་གྲོས་ཅིག་ཐེབས་གནང་ཞིནམ་ལས་ཏེ་བརྒྱ་ཆ་60འདི་མི་སེར་གྱིས་སྤྲོད་དགོཔ་དང་བརྒྱ་ཆ་40འདི་མི་སེར་གྱིས་སྤྲོད་དགོཔ་དང་60འདི་གཞུང་ཁ་ཐུག་ལས་སྦེ་ཏེ་འབད་ཚུགས་ག་མི་ཚུགས་ག་ཅིག། ཀེཤ་ཀྲོབས་ཏེ་ཀར་ཌ་མོམ་དེ་ལས་ཨ་ནི་ས་ག་འདི་ཚུ་མ་ཚུད་པས་ཟེར་ཞུ་ནི་ལགས། ཏེ་ང་བཅས་ཕར་པདྨ་དགའ་ཚལ་སྦེ་རྫོང་ཁག་ལུ་འབད་བ་ཅིན་ཨ་ནི་གཉིས་ཨིན་ལགས། གཙོ་བོ་བཏོན་མི་ར་ཨ་ནི་གཉིས་ཨིན་ལགས། ཏི་རུ་བཟོ་ཚུགས་མི་ཨ་ནི་གཉིས་ཨིན་ལགས། ཨ་ནི་འདི་སྔོན་མ་འདི་བརྒྱ་ཆ་འབད་བ་ཅིན་81སྦེ་ཨིན་མས་ལགས། ཏེ་མ་པ་ཨ་ནི་སྦེ་81སྦེ་མ་གནང་རུང་ཏེ་ཨ་ཙི་ཅིག་གཞུང་གི་རྒྱབ་སྐྱོར་སྦེ་ཏེ་བརྒྱ་ཆ་50་50སྦེ་འབད་རུང་ཏེ་གནང་ཐབས་ཅིག་ཡོད་པ་ཅིན་ཟེར་ཨ་ནི་གཉིས་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་དུས་མཐུན་འབད་མི་རིམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ཏེ་ཟླཝ་བཞི་དེ་ཅིག་ལས་བརྒལ་མ་ལངམ་ལས་ད་ལྟོ་རིམ་ལུགས་འདི་གི་ཕན་པ་དང་གནོད་པ་གི་སྐོར་ལས་སླབ་མི་ཤེས་པས་ཟེར་ཨིན་མས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ད་རེས་འཆར་གཞི་13མཇུག་མ་བསྡུ་ཚུན་ཚོད་འདི་ལམ་ལུགས་འདི་གུ་ར་གནས་ནི་སྦེ་ང་བཅས་ར་གིས་ད་དེ་སྦེ་དམིགས་གཏད་འདི་ཚུ་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི། ཨིན་རུང་ར་དུམ་གྲ་རེ་ང་བཅས་ར་གི་ཁ་ཐུག་ལས་བར་ན་ལས་སྟབས་བདེཝ་མ་བདེཝ་གནམ་མེད་ས་མེད་རྒྱ་ཆེཝ་སྦེ་ཐོན་པ་ཅིན་འདི་ཚུ་ཡང་བལྟ་དགོཔ་འོང་། ག་ཅི་ར་འབད་དེ་འབད་རུང་ད་རྡོ་གུ་རི་མོ་འབྲི་དོ་བཟུམ་སྦེ་ཏེ་དེ་སྦེ་འགྱོ་མི་བཏུབ་འོང་། མ་པ་ལས་ར་མི་སེར་ལུ་སྟབས་མ་པ་ལས་ར་མ་བདེཝ་སྦེ་ཐོན་པ་ཅིན་ཨིན་པས། ཏེ་ཤུལ་ལས་རིམ་ལུགས་འདི་མི་སེར་ཚུ་ལུ་ཕན་ཐོགས་ཡོདཔ་མེདཔ་དང་འཁྲིལ་ཏེ་ཐབས་ལམ་ཚུ་སྟོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དུས་ཅི་རྐང་པར་རྒེད་འོག་བེ་དེང་ཕུ་མེ་མདའ་སྤྱི་འོག་ནང་ལུ་ཨེ་མ་གི་ཐོན་ཤུགས་དེ་ཅིག་ར་མེདཔ་ལས་ཨེ་མ་གི་ལཱ་འབད་མི་ཚུ་འུ་སྐམ་སྟེ་འདུག། ཏེ་དེ་བཞིན་ཨེ་མ་འདི་མི་སེར་ཚུ་གི་དངུལ་ཐོག་གཙོ་བོ་ཅིག་ཨིན་རུང་ཨེ་མ་ཚུ་གུ་ལུ་འབུཔ་རྐྱབ་སྟེ་གནོདཔ་བཀལ་མི་ལུ་བརྟེན་ཏེ་འོང་འབབ་ཨོ་ཏོག་ཏོ་སྦེ་བཟོ་མི་ཚུགས་ནི་མས་ཟེར་ཨིན་མས། རྐང་པར་རྒེད་འོག་གི་བེ་དེང་ཕུ་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཨེ་མ་ཧོནམ་ཚུ་ཧ་ལམ་བཏོག་ཚར་ཏེ་འདུག། ཏེ་མི་སེར་སོ་ནམ་པ་མང་ཤོས་ཅིག་གིས་ར་ཨེ་མ་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ཀེ་ཇི་རེ་ལུ་དངུལ་ཀྲམ་50དང་60གི་བར་ན་སྦེ་བཙོང་དོ་ཡོདཔ་ད་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཅིག་དང་གསུམ་དེ་རེ་བཟོ་ཚུགས་དོ་ཡོདཔ་སྦེ་ཨིན་མས། དེ་འབདཝ་ད་དུས་ཅི་འབད་བའི་སྒང་ལས་ས་གནས་མང་ཤོས་ཅིག་ནང་ལུ་ར་ནད་འབུབ་ཚུ་གིས་གནོདཔ་བཀལ་མི་དེ་གིས་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ད་ལྷག་ལུས་ཚུ་བཏོག་དོ་ཡོདཔ་ཨིན་མས། ཏེ་ལ་ལུ་གིས་འབད་བ་ཅིན་ཚོང་འབྲེལ་གྱི་དོན་ལས་ཨེ་མ་འདི་ཚུ་ཁྱིམ་ཐོག་གུ་སྐམ་སྟེ་བཟོ་དོ་ཡོདཔ་ཨིན་མས། Gampa cha le la mum la indang ajang ga bu sul kim tu ga da le rang ma ka chuma ma ka. ཨེ་མ་གི་ཐོན་ཤུགས་འདི་མར་ཕབ་སོང་ཡི། ངེ་གི་ཨ་ཞང་དང་ཨ་ནེ་གིས་ཨེ་མ་ཞིང་གཅིག་ནང་ལས་བཏོག་མ་ཚུགས། དེ་མ་ཚད་ཨེ་མ་ཚུ་ཞིང་ནང་ར་བཞག་དགོཔ་ཐོན་ཏེ་སྐམ་ཡང་མ་ཚུགས། ཏེ་ང་བཅས་ལཱ་རྩ་འགེངས་འབད་མི་འདི་ཆུད་ཟོས་ཡར་སོང་ཡི། དེ་མ་ཚད་འོང་འབབ་ཡང་དངུལ་ཀྲམ་སྟོང་ཕྲག་50་དང་འབུམ་གཅིག་དེ་ཅིག་གིས་ར་མར་ཕབ་སོང་ཡི། སོལ་ཕི་ལེ་རང་གོ་ཆོད་མ་འདི་ད་རེས་ད་ཟེར། རོགས་ཏེ་ཤ་མ་ཉུང་པོ་ཕི་ཡན་དུ་50་60་ཕབ་རྐྱབ་བཞག་ག་ཡི། ཧིང་ལ་རང་རྗེས་ལ་མེ་ཇི་བུ་ཏེ་ཧིང་ལ་ག་ཀེ་ཇི་ག་ཧབ་ཉུང་པ་ནི་བུ། ཨེ་མ་ཧོནམ་དངུལ་ཀྲམ་50་དེ་ཅིག་ལས་མ་ཐོབ་རུང་བཙོང་དཔ་དྲག་པས། ཨིན་རུང་ཨེ་མ་ལ་ལུ་ཅིག་ལུ་གནོད་པ་བྱུང་ཡོད་མི་དེ་གིས་ཨེ་མ་དེ་ཚུ་སྐམ་དགོཔ་བྱུང་ཡི། སྐམ་ཞིནམ་ལས་རྫས་སྦྱོར་ཚུ་སླ་བསྲེ་སྟེ་ཨེབ་ཅིག་བརྡུང་དོ། དེ་གིས་གོང་ཡང་ལེགས་ཤོམ་ཐོབ་པས། ཨི་ཤི་ཕི་ནང་ཚུ་མ་ཆུ་ད་སྙིམ་པ་ཉུག་ལ། ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་འབད་བ་ཅིན་གནད་དོན་འདི་ཐོག་འཛིན་སྐྱོང་ལེགས་ཤོམ་མ་འབད་མི་དང་ཆུ་གཡུར་ལེགས་ཤོམ་མེད་མི་དེ་ལས་ལོ་ཐོག་ཚུ་གསོ་ཡི་ར་མ་བཙུགས་མི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཡིག་ཚང་གི་ཁ་ཐུག་ལས་དེ་བཟུམ་སྦེ་གདོང་ལེན་མི་འབྱུང་ནི་གི་དོན་ལས་ཐོག་ཉེན་སྲུང་དང་འཛིན་སྐྱོང་གི་ལམ་ལུགས་འདི་ལེགས་ཤོམ་སྦེ་འབད་དགོ་པའི་སླབ་ཡོད་རུང་དེ་ནང་བྱ་རིམ་ལེ་ཤ་སྦེ་ཡོདཔ་ལས་གདོང་ལེན་འབྱུང་དོ་ཡོདཔ་ཨིན་མས། ཏེ་རྐང་པར་རྒེད་འོག་གི་ཁྱིམ་གུང་པ་250་དེ་ཅིག་གིས་ཨེ་མ་གི་ལཱ་ཚུ་འབད་དོ་ཡོདཔ་ད་ན་ཧིང་ཨེ་ཀར་100་དེ་ཅིག་ནང་ལས་ཨེ་མ་མེ་ཊིག་ཊོན་135་དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ལོག་ཅི་ནང་རྒེད་འོག་གི་ཁྱིམ་སྡེའི་རོང་ཆུ་གུ་ལས་ཟམ་གསརཔ་ཅིག་ལོག་རྐྱབ་དོ་ཡོདཔ་ལས་རྒེད་འོག་དེ་ནང་གི་མི་སེར་ཚུ་སེམས་དགའ་སྟེ་འདུག། ཏེ་ལོ་གཉིས་ཀྱི་ཧེ་མ་ཁྱིམ་སྡེའི་རོང་ཆུ་གི་ཟམ་དེ་ཆུ་རུད་ཀྱིས་ཁྱབ་འབག་པའི་གི་ཤུལ་ལུ་ལོག་ཅི་ནང་གི་མི་སེར་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། གནམ་དགུན་ལུ་ཁྱིམ་སྡེའི་རོང་ཆུ་འདི་ཆུང་སུ་འགྱོ་དོ་ཡོདཔ་ལས་ཟམ་མེད་དེ་འབད་རུང་སྣུམ་འཁོར་དང་མི་ཚུ་ཆུ་བརྒལ་ཏེ་འགྱོ་ཚུགས་དོ་ཡོདཔ་ཨིན་མས། ཨིན་རུང་གནམ་བྱཱར་རོང་ཆུ་འདི་བྲལ་བའི་སྒང་ལས་སྣུམ་འཁོར་ཡང་མ་ཐལ་བར་མི་སེར་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་དཀའ་ངལ་ཐོན་དོ་ནུག། ཟམ་འདི་ལོག་རྐྱབ་ནིའི་དོན་ལས་རྒེད་འོག་བདག་སྐྱོང་གིས་འབྲེལ་ཡོད་ལས་སྡེ་དག་པ་ཅིག་དང་འབྲེལ་བ་འཐབ་ཡོདཔ་ཨིན་མས། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཟམ་ལོག་རྐྱབ་ནིའི་ལཱ་འདི་ཡུན་འགྱངས་སྦེ་ལུས་སོཔ་ཨིན་རུང་ད་རེས་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་21་ལྷགཔ་ཅིག་གནས་ནི་ཨིནམ་ད་ལཱ་འདི་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། སོ་ནམ་དང་སྒོ་ནོར་གྱི་ཐོན་ཁུངས་ལས་བརྟེན་ཁོང་དེ་ཚུ་ཨ་ནི་སྦེ་སྡོད་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ཡར་དང་མར་འགྲུལ་འགྲུལ་སྦེ་འབདཝ་ད་ལུ་དཀའ་ངལ་སྦོམ་ཤོས་འདི་ར་དེ་སྦེ་ང་བཅས་གནམ་བྱཱར་གྱི་སྐབས་ལུ་དེ་སྦེ་ཐོན་ཡི་ཟེར་ཞུ་ནི་སྦེ། དེ་འབདཝ་ད་ལུ་དེ་སྦེ་ད་རེས་ཟམ་པ་རྐྱབ་ནི་ཟེར་སླབ་ད་ལུ་ཨ་ནི་འདི་ཚུ་ཡང་ད་གདོང་ལེན་འདི་ཚུ་ཡང་མགྱོགས་པ་ར་ད་སེལ་ནི་གི་གོ་སྐབས་ཡོད་ཟེར་ཞུ་ནི། ཏེ་ང་བཅས་མི་སེར་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ག་ར་མི་སེར་འདི་ཚུ་ས་ལང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། पहिला हाम्रो लोक्सिना गेयकमा धेरै साल ཧེ་མ་ནཱ་ལུ་ཟམ་ཅིག་ཡོད་པའི་སྒང་སྟབས་མ་བདེཝ་ག་ནི་ཡང་མེད། ཏེ་ལོ་གཉིས་ཀྱི་ཧེ་མ་ཟམ་འདི་ཆུ་རུད་ཀྱིས་ཁྱབ་འབག་པའི་ཤུལ་ལུ་ང་བཅས་ཀྱི་རྒེད་འོག་རྐྱངམ་ཅིག་མེན་པར་གདོང་སྣ་དང་མེ་ཏོག་ཁ་ཚུ་ལུ་ཡང་ཐོ་ཕོག་ཅི། बाढीले गर्दाखेरि पुल चाहिँ भत्ताभुङ्गै बिगारेर लगिहाल्यो। ཟམ་འདི་རྐྱབ་ཚར་བའི་ཤུལ་ལུ་ལོག་ཅི་ན་རྒེད་འོག་གིས་མ་དོ་བར་གདོང་སྣ་དང་མེ་ཏོག་ཁ་དེ་ལས་དགེ་གླིང་དང་ཕུན་ཚོགས་གླིང་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་རྩེད་རིགས་ཀྱི་གནས་ཚུལ་ཁག་དག་པ་ཅིག་ཞུ་བ་ཅིན་དགེ་ལེགས་ཕུག་ལུ་སྦེ་རྩེད་འགྲན་འབད་བའི་སྒང་ཡོད་མི་འབྲུག་དང་བྷ་རེན་ཕོ་སྐྱེས་ཀྱི་T20སི་རིསི་གི་མཐའ་དཔྱད་ཀྱི་རྩེད་འགྲན་ལྔ་པ་འདི་ད་རེས་དོ་འགྲན་འབད་ནུག། ཏེ་དེ་སྒང་བྷ་རེན་གྱི་སྡེ་ཚན་འདི་འབྲུག་པའི་སྡེ་ཚན་ལས་ཝི་ཀེཊ་4གིས་རྒྱལ་ཏེ་ད་རེས་ཀྱི་འགྲན་བསྡུར་ནང་ལས་བྷ་རེན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་འབྲུག་པའི་སྡེ་ཚན་གྱིས་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་མེན་མར་དང་གཅིག་ཁར་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་ཀྱི་རྩེད་ཐང་ནང་ལུ་སྦེ་རྩེད་འགྲན་འབད་ནི་སྦེ་འདུག། ད་རེས་བུམ་ཐང་ལུ་འབྲུག་གི་ཉ་རྒོད་ཀྱི་མཐའ་དཔྱད་འགྲན་བསྡུར་འོག་མའི་ནང་ལུ་བུམ་ཐང་གི་ཉ་རྒོད་པ་སངས་རྡོ་རྗེ་གིས་དོ་འགྲན་འབད་མི་ཚུ་གི་གྲས་ལས་དྲག་ཤོས་སྦེ་ཐོན་ནུག། དེ་ཡང་ཁོ་གིས་འགྲན་བསྡུར་འདི་དུས་ཡུན་སྐར་མ་3དང་སྐར་ཆ་45ནང་ལུ་མཇུག་བསྡུ་ནུག། ཁོ་གི་ཤུལ་ལས་ར་བཀྲ་ཤིས་གཡང་རྩེ་གི་ཉ་རྒོད་ཚེ་རིང་ཕུན་ཚོགས་ཀྱིས་དུས་ཡུན་སྐར་མ་4དང་སྐར་ཆ་4ནང་ལུ་མཇུག་བསྡུ་ཡོདཔ་ཨིན་མས། དེ་ལས་ཨང་གསུམ་པ་འདི་ཀྲོང་གསར་གྱི་ཉ་རྒོད་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4དང་སྐར་ཆ་14ནང་ལུ་མཇུག་བསྡུ་ནུག། དེ་བཟུམ་སྦེ་ཨང་བཞི་པ་འདི་ཐིམ་ཕུག་གི་ཉ་རྒོད་བསོད་ནམས་དབང་ཕྱུག་དང་ཨང་ལྔ་པའི་ནང་ལུ་ཆུ་ཁ་གི་ཉ་རྒོད་ཀུན་ལེགས་རྡོ་རྗེ་ཐོན་ཡོདཔ་ཨིན་མས། ཏེ་རྒྱལ་ཡོངས་དུས་ཆེན་ནང་ལུ་ཁོང་དྲག་ཤོས་ཐོན་མི་ཉ་རྒོད་ལྔ་གི་བར་ན་ལུ་དོ་འགྲན་འབད་ནི་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་ཁ་ཙ་འབྲུག་པའི་གི་པེ་ར་གི་ལུས་རྩལ་ཆོས་དབྱངས་ཀུན་ཁྱབ་ཀྱིས་བེཌ་མིན་ཊོན་གྱི་འགྲན་བསྡུར་ནང་ལས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་དེ་གིས་གཞན་མི་འབྲུག་པའི་གི་པེ་ར་གི་ལུས་རྩལ་ཚུ་ལུ་ཡང་སེམས་ཤུགས་དང་བློ་སྟོབས་ཐོབ་ཚུགས་ནི་མས། སྐྱེས་ལོ་14ལང་མི་ཆོས་དབྱངས་ཀྱིས་རྒྱལ་ཁབ་ལྔ་ལས་རྩེད་འགྲན་པ་དགུ་དང་དོ་འགྲན་འབད་ནུག། ཏེ་འགོ་དང་པ་སྡེ་ཚན་གྱི་དབྱེ་ཁག་ནང་ལས་ཁོ་གིས་ཐའི་ལེནཌ་དང་ཧོང་ཀོང་ཅའི་ན་གི་རྩེད་འགྲན་པ་ཚུ་ལས་རྒྱལཝ་རྒྱལ་ས་རྒྱལ་ཁ་ཐོབ་ནུག། ད་རུང་ཁོ་གིས་ཐའི་ལེནཌ་གི་རྩེད་འགྲན་པ་གཅིག་ལས་རྒྱལ་ཏེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ཡོདཔ་ཨིན་མས། ཨིན་རུང་ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་སའུཐ་ཀོ་རི་ཡ་ལས་ཕམ་སོངམ་ལས་ཟངས་ཀྱི་རྟགས་མ་ཐོབ་ནུག། མེཆ་གསུམ་དེམ་ཅིག་གྱེས་ཅི་ཟེར་ཞུ་ནི་ཨིན། མེཆ་གསུམ་གྱི་ད་སེ་མི་ཕའི་ནལ་ལུ་ལྷོདཔ་ད་ལུ་ང་གིས་ག་དེམ་ཅིག་རྩ་འགེངས་རྐྱབ་རུང་མ་པ་ལས་ར་འབད་མ་ཚུགས་ཟེར་ཞུ་ནི་ཨིན་ལགས། ད་དེ་གིས་ད་ལས་ཕར་འབད་རུང་ད་ཨ་ནི་ལས་དྲགཔ་སྦེ་འབད་ནི་ཟེར་མནོ་བསམ་བཏང་སྟེ་ར་ཡོད་ཟེར་ཞུ་ནི། ཕེ་ཌེ་རེ་ཤཱན་དང་ཨ་ནི་ཁ་ཐུག་ལས་ག་ཏེ་རྒྱབ་སྐྱོར་ཡོད་རུང་ང་བཅས་ཁོ་ལུ་རྒྱབ་སྐྱོར་འབད་འབད་ད་ཨ་ལུ་འདི་དེ་སྦེ་ར་ཨ་ནི་སྦེ་མ་བཞག་པར་སྦེ་ང་བཅས་ཊེ་ནིང་འདི་ད་ནེཀསི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་དང་ཨ་ནི་གི་དེ་ལས་འདི་པི་རི་པེར་འབད་ནི་ཟེར་ཁོ་གིས་མ་པ་ཁ་འདི་ཟེར་ལགས། མ་པ་ཁོ་ཨ་ནི་བཟུམ་ཁོ་ར་གི་ལྕོགས་གྲུབ་ཡོདཔ་ཙམ་ཅིག་མ་གཏོགས་མ་བཏུབ་པར་ཏེ་ཁོ་ར་གི་ཨ་ནི་ཡང་རྩིས་ཤུགས་ཁོ་ར་གི་ཧཱརཌ་ཝརཀ་ཨ་ནི་འདི་ཁོ་ཨ་རྟག་ར་ཧཱརཌ་ཝརཀ་དང་ཨ་ནི་སྦེ་ར་འབད་ཡི། དེ་ལས་སྤུ་རྡོ་གཡུག་ནི་གི་དབྱེ་ཁག་ནང་སྐྱེས་ལོ་17ལང་མི་ཨོ་རྒྱན་བསོད་ནམས་མཆོག་ལྡན་གྱིས་ཨང་དྲུག་པ་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡི། རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གིས་འགོ་བཙུགས་མི་གནས་གོང་བགོ་བཤའི་ཐབས་རིག་རིམ་ལུགས་འདི་གིས་མ་དངུལ་གྱི་དཀའ་ངལ་ཡོད་མི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག་ཟེར་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་ཆོས་དབྱངས་ཀུན་ཁྱབ་ཀྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཏེ་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་ཕྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་ཕྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་ཕྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་ཕྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་ཕྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དཀྲོག་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམས་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་ཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་འཇལ་འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་སྤྱོད་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་ཁྲ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་མཇལ་བར་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་། དེ་ལས་ཆུ་སྨད་དགེ་བསྙེན་ལྷ་ཁང་། སྟང་ཨ་ནུ་ལྷ་ཁང་། ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན། ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གངས་རྒྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ཉལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གིས་བརྩིས་ཏེ་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་ལུ་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་གི་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་ཏེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཀར་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་མས། དུས་ཚོད་ཧེ་མ་ ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུངམ་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་གོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་བའི་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་ནེ་སྦེ་ཞུ་དགོཔ་འདྲཝ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནང་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་སྦེ་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་འདི་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་ཕར་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏིལ་མར་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏིལ་མར་ཞུ་མི་འདི་གོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་གོ་ར་རྗེ་ཚུ་ཏིལ་མར་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་གོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུར་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རོགས་ཨའི་སྒོ་ཡར་ཅིག་སྦེ་གི་ཏེ་རོགས་ཧེ་མ་ལས་ཀྱི་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལས་ཚུར་གྱི་འདི་ཏེ་གོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་གོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་དཔལ་མོ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་མས། ཏེ་ཕི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11་ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་སྒྲུབ་ཐབས་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནཱ་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་ཁྲ་ཕུན་སུམ་ཚོགསཔ་དང་དེ་ལས་འཕགས་པའི་གནས་བརྟན་16་དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་ཏེག་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གིས་སྤུར་ཏེ་གི་སྦེ་དེ་ལས་གསལ་སྒྲོན། ཏེ་ཨ་ནཱ་ཨེ་ད་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོས་གྲོས་ཀྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོདཔ་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གི་ཨེ་ད་ནང་ལུ་ཏེ་ཨ་ནི་སྦེ་ཨེ་ད་གུ་ཏེ་རྐང་རྗེས་ཐོན་ཏེ་གི་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་ད་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་དེ་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་གུ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་དེ་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གི་འབདཝ་ད་པུར་གྱི་བཞུགས་ཁང་འབད་ནི་དེ་གིས་ཏེ་རྒྱལ་ཡུམ་གྱིས་ཏེ་ད་ཏེ་རྩ་ལས་བཞུགས་མ་བདེ་བར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་དེ་སྦེ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་གི་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གི་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གི་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ཀླུ་100ཐམ་པ་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གི་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནང་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་ནེམ་ག་ནི་འབད་མི་ནུམ་དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་བྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་ན་ཀླུ་100ཐམ་པ་ཡོད་པས་ཟེར་མི་ཁོང་ར་མི་ནེ་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་ཕྱི་མཐའ་འཁོར་ལས་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གི་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གི་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་འདུག་པ། གནོད་སྦྱིན་རྒོད་མ་ཁ་ལོ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གི་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་མཆོད་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་དེ་གིས་ཏེ་རིན་པོ་ཆེ་གིས་མཛད་དེ་གི་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གི་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་གུ་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གི་སྦེ་དོན་གཅོད་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་དེ་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་གནས་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ནེམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་དེ་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། དེ་ཅིག་བཞེངས་ཏེ་གི་སྦེ་དེ་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་གྱིས་བླ་མའི་གི་བཀའ་ལུང་དང་དུ་བླངས་ཏེ་གི་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གི་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གི་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གི་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆད་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་ལུ་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་འོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆད་མེད་པར་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱིས་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་ངོ་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནང་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱབ་པའི་གི་ནང་ལས་ཕར་ཆོས་འབྱུང་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚང་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཆུ་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེ་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་མས་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་འདི་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཟེརཝ་ད་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་ དེ་ཡང་རིན་པོ་ཆེ་གིས་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཏེ་སྒྲོལ་མ་ཀུ་རུ་ཀུ་ལེ་ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ་ཏེ་ཨ་ནེམ་ཅིག་ཏེ་དེ་ཚུ་ཚར་གཅིག་སྦེ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་དེ་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། དེ་གི་རྟིང་ད་ཏེ་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། དེ་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་དེ་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་ཡང་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་ erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་འཇལ་འབད་མི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་དེ་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བཅོལ་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་ཌེ་ཊ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་770000དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡི། རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གིས་འགོ་བཙུགས་མི་གནས་གོང་བགོ་བཤའ་གི་ཐབས་རིག་ལམ་ལུགས་དེ་གིས་མ་དངུལ་གྱི་དཀའ་ངལ་ཡོད་མི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག་ཟེར་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་ཆོས་དབྱངས་ཀུན་ཁྱབ་ཀྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་བསྐོ་བཞག་གནང་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་ནང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་མི་མི་འགྱུར་རྡོ་རྗེ་འདི་ལྷུན་རྩེ་རྫོང་བདག་སྦེ་བསྐོ་བཞག་གནང་ནུག། དེ་ལས་ལྷན་རྒྱས་གཞུང་ཚོགས་ནང་མདོ་ཆེན་སྦེ་ཕྱག་ཞུ་མི་བསོད་ནམས་སྟོབས་རྒྱས་འདི་ལྷ་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་གྱི་རྫོང་བདག་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་མཁས་མཆོག་ཅིག་སྦེ་ཕྱག་ཞུ་མི་སེང་གེ་རྡོ་རྗེ་བསྐོ་བཞག་གནང་ནུག། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་བཀོད་ཁྱབ་དྲུང་ཆེན་སྦེ་ཕྱག་ཞུ་མི་རྡོ་རྗེ་རྒྱལ་མཚན་པི་འདི་བསམ་གྲུབ་ལྗོངས་མཁར་གྱི་རྫོང་བདག་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་མཁས་དབང་བྱང་ཆུབ་ནོར་བུ་འདི་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་པདྨ་དབང་ཕྱུག་ཡང་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བེ་རོ་ཙ་ན་རིན་པོ་ཆེ་གིས་ད་རེས་ལོ་ལྟར་རྡོ་ཅོག་ལ་འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་ཕྱིའི་ལྟ་བཤལཔ་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་འབྲུག་དབང་རྒྱལ་ཚེས་བཅུ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་རྒྱུད་སྟོད་དང་དྲག་ཁག་གསུམ་གྱི་དམག་མི་ཚུ་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་རང་སྲོག་ལུ་ཡང་མ་ཕངས་པར་དད་དམ་ལྷད་མེད་ཀྱི་སྒོ་ལས་ཕྱག་ཞུ་ཡོད་པའི་གི་དགའ་ཚོར་ལུ་སྤྱི་ལོ་2011ལས་ཚུར་གནང་ནི་འགོ་བཙུགས་ཡོདཔ་ཨིན། བུམ་ཐང་རྫོང་ཁག་འདི་གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་བྱོན་ས་གི་ས་གནས་ཅིག་དང་དེ་སྒང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་སྐུ་ཚེ་གོངམ་ཚུ་གི་འཁྲུངས་ཡུལ་ཅིག་ཨིན་མས། དེ་དང་གཅིག་ཁར་སྔོན་བྱོན་རྒྱལ་བ་གོངམ་ལེ་ཤ་ཅིག་གིས་ར་ཞབས་ཀྱིས་བཅགས་ཏེ་བྱིན་གྱིས་བརླབས་ཡོད་པའི་གུ་གནས་རྩ་ཅན་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དེ་གིས་སྦེ་དུས་ཅི་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་རྫོང་ཁག་ནང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་རྟེན་འབྲེལ་བཟངམ་ཅིག་ཨིན་མས། བུམ་ཐང་རྫོང་ཁག་འདི་ཕྱི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་གུ་ནང་ན་མཛེས་ཆ་དང་ལྡན་པའི་གཡུས་ཚན་ཚུ་གིས་བསྐོར་ཏེ་ག་ནི་བ་ཉམས་དགའ་བའི་ས་གོ་ཅིག་ཨིན་མས། ཏེ་བུམ་ཐང་རྫོང་ཁག་ནང་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་བྱོན་ཏེ་འབྲུག་ལུ་ནང་པའི་ཆོས་དར་སའི་ས་གོ་དང་པ་ཅིག་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ག་ནི་བ་རྩ་ཆེ་བའི་སྐུ་རྗེས་དང་བྱམས་པ་ལྷ་ཁང་བརྩིས་ཏེ་གཞན་མི་བྱིན་རླབས་ཆེ་བའི་ལྷ་ཁང་དང་གནས་ཆེན་ལེ་ཤ་ཅིག་ར་ཆགས་ཏེ་འདུག། ལགས་སོ་ལགས། ད་ང་བཅས་ར་བུམ་ཐང་རྫོང་ཁག་འདི་ཏེ་ཧེ་མ་དུས་རབས་བརྒྱད་པའི་ནང་ལུ་ང་བཅས་ར་གུ་རུ་རིན་པོ་ཆེ་ཏེ་མར་བོད་ཡང་ལེ་ཤོད་ལས་ཏེ་ནཱ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་གིས་སྦེ་གདན་འདྲེན་ཞུ། དེ་ལས་ནཱ་བུམ་ཐང་ལུ་ཏེ་བྲག་ཆེན་བཞི་འདི་ཚུ་བཏབ་གནངམ་མ་ཚད་དེ་ལས་ཏེ་བུམ་ཐང་ལུ་ཏེ་ཆོས་འཁོར་འགོ་དང་པ་ཡང་ཏེ་འདི་གི་སྐབས་ལུ་བསྐོར་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་མ་དེ་ལས་ང་བཅས་ར་བླམ་མང་རབས་ཅིག་བྱོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་ཆོས་རྗེ་ཀུན་དགའ་ལེགས་པ་ཡང་བྱོན་གནང་ནུག། དེ་བཟུམ་སྦེ་ཀུན་མཁྱེན་ཀློང་ཆེན་རབ་འབྱམས་པ་ཡང་བྱོན་གནང་ནུག། དེ་བཟུམ་སྦེ་ཏེ་གཏེར་སྟོན་ཤེས་རབ་མེ་འབར་ཡང་བྱོན་གནང་ནུག། ཏེ་དེ་གི་ནང་ལས་ང་བཅས་ར་ཏེ་གཏེར་སྟོན་པདྨ་གླིང་པ་འདི་འཁྲུངས་ས་ར་ནཱ་བུམ་ཐང་ལས་ཨིན་པས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་བུམ་ཐང་ལུ་ཏེ་ཧེ་མ་ལས་ར་ཏེ་གནས་འདི་ཚུ་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་ཏེ་ང་བཅས་ར་མི་སེར་འདི་ཚུ་ཡང་ཏེ་གནམ་མེད་ས་མེད་ཆོས་ལུ་བྱིན་རླབས་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ཨིན། བུམ་ཐང་འདི་ནང་པའི་ཆོས་དང་འབྲེལ་བ་ཡོདཔ་མ་ཚད་ང་བཅས་རའི་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་ཚུ་དང་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་དང་མི་དབང་འབྲུག་རྒྱལ་གཉིས་པ་ འཇིགས་མེད་དབང་ཕྱུག་མཆོག་ཡང་བུམ་ཐང་ལུ་སྐུ་འཁྲུངས་པ་གིས་མ་ཚད་རྒྱལ་ཁབ་ཀྱི་བདག་སྐྱོང་གི་ཕྱག་ལཱ་མཛད་སའི་ས་གོ་ཅིག་ཡང་ཨིན་མས། ང་བཅས་ར་འབྲུག་རྒྱལ་དང་པ་སྐུ་འཁྲུངས་ས་ར་ང་བཅས་ར་ནཱ་པེ་ལེསི་གི་ཏེ་ནཱ་ལུ་གཟིམ་ཅུང་ནང་འབད་འབད་ནི་དེ་གིས་ཏེ་གནམ་མེད་ས་མེད་རྟགས་དང་རྟེན་འབྲེལ་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར་ལགས། ད་རེས་རྫོང་ཁག་འདི་ནང་བུམ་ཐང་པའི་ཁ་སྐད་དང་གཞན་མི་ལམ་སྲོལ་ཚུ་མ་ཉམས་པར་ཡོདཔ་ཨིན། ཏེ་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་མི་སྡེ་གོང་འཕེལ་གྱི་དོན་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྫོང་ཁག་སོ་སོ་ལས་ང་བཅས་ར་གི་རྒྱལ་ས་ལྟེ་བ་ལས་ཏེ་ད་སྐུ་མགྲོན་མང་རབས་ཅིག་ཏེ་ང་བཅས་ནཱ་ལུ་བྱོན་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་གི་ཟ་ཁང་གི་ཏེ་སྦྱིན་བདག་ཚུ་གི་ཁ་ཐུག་ལུ་འབད་རུང་ཏེ་ད་གཞན་ཨ་ནེམ་ཅིག་ཁར་ང་བཅས་ནཱ་ཨོཕ་སི་ཛན་ཟེར་ཏེ་མགྱོནམ་མེད་པའི་གི་དུས་ཚོད་འབད་དོ་བ་ལགས། ཏེ་ད་རེས་ད་མགྱོནམ་ལས་བརྟེན་ཏེ་གིས་སྦེ་ང་བཅས་ནཱ་གི་ཏེ་ཟ་ཁང་དང་འདི་ཚུ་གནམ་མེད་ས་མེད་ཏེ་ད་ཁོང་གོ་སྐབས་བཟངམ་ཐོབ་ཅི་ཟེར་ཞུ་ནི། ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་ཚུགསཔ་ཅིག་ཟེར། ང་བཅས་ར་གི་ག་ར་ག་རི་ལམ་ལས་འགོ་བཟུང་སྟེ་གིས་དེ་ནང་གི་མཁོ་ཆས་འདི་ཚུ་ག་ར་ཏེ་ང་བཅས་ར་གིས་ཡར་རྒྱས་བཏང་སྟེ་གིས་སྦེ་ཏེ་ནཱ་མི་སེར་དང་པ་ཨ་ནི་ཚུ་ཡར་རྒྱས་བཏང་ཚུགས་པས། གཉིས་པ་ཟེརཝ་ད་ལུ་ཨ་ནི་ལཱ་འབདཝ་ད་ལུ་ཏེ་དེ་གིས་སྦེ་ང་བཅས་ར་གི་ནཱ་མི་སྡེ་ལུ་གི་འོང་འབབ་ལུ་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ལགས། ཏེ་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་ནི་སྦེ་ཡོད་མི་འདི་གིས་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྗེས་དྲན་གྱི་དུས་སྐལ་བཟངམ་ཅིག་ཨིན་མས། བུམ་ཐང་ལས་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུའི་འཐུས་མི་ལ་ལུ་ཅིག་གིས་སོ་ནམ་དང་སྒོ་ནོར་ལྷན་ཁག་གིས་གཞི་བཙུགས་འབད་མི་གནས་གོང་བགོ་བཤའི་ཐབས་རིག་རིམ་ལུགས་འདི་གིས་མི་སེར་ཚུ་ལུ་ཕན་མ་ཐོགས་པའི་གི་ཚ་གྱང་ཡོདཔ་སྦེ་ཞུ་ཡི། ཏེ་དེ་ཡང་མཐའ་ཟུར་གྱི་གཡུས་ཚན་ཚུ་ནང་ལུ་མ་དངུལ་གྱི་དཀའ་ངལ་ཡོད་མི་མི་སེར་སོ་ནམ་པ་མང་ཤོས་ཅིག་ར་ཟད་འགྲོ་བརྒྱ་ཆ་མཐོ་སུ་གནས་དོ་ཡོདཔ་ལས་མཐུན་རྐྱེན་ཚུ་ལག་ལེན་འཐབ་མ་ཚུགས་པར་ལུསཔ་མས་ཟེར་ཨིན་མས། ཏེ་རིམ་ལུགས་འདི་སྤྱི་ལོ་2019ལུ་གཞི་བཙུགས་འབད་དེ་སྤྱི་ལོ་2021དང་དུས་ཅི་བསྐྱར་ཞིབ་འབད་ནུག། གནས་གོང་བགོ་བཤའི་རིམ་ལུགས་དེ་གིས་སོ་ནམ་གྱི་ཐོན་ཤུགས་ཡར་སེང་འབད་དེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་དང་ཕྱིར་ཚོང་གི་འོང་འབབ་ཡར་སེང་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་རིམ་ལུགས་དེ་གི་རྒྱབ་སྐྱོར་ལས་རིམ་ཚུ་གི་ཟད་འགྲོ་མང་ཤོས་ཅིག་གཞུང་གིས་བཏང་དོ་ཡོདཔ་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་རིམ་ལུགས་དེ་གིས་སྤྱིར་བཏང་མི་སེར་ག་ར་ལུ་ཕན་མི་ཐོགས་པས་ཟེར་ཞུ་ཡི། དེ་ཡང་གནད་དོན་དེ་གི་དོན་ལུ་འཆར་དངུལ་བགོ་བཀྲམ་འབད་མི་དེ་འཕྲལ་འཕྲལ་ར་གཞན་མི་གོང་འཕེལ་གྱི་ལས་སྣ་ཚུ་གི་དོན་ལུ་ཁ་བསྒྱུར་བཏངམ་མས་ཟེར་ཨིན་མས། ལས་རིམ་འདི་ལེགས་ཤོམ་འདི་ཕན་པ་ཅིག་མེདཔ་འདྲཝ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་ཕྱུགཔོ་དང་སྤྱང་ཀ་གཉིས་ཀྱི་བར་ན་ཡང་ཁ་ཕྱེ་བཏང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ལྷག་པར་དུ་ལུང་ཕྱོགས་དང་ལུང་ཕྱོགས་འདྲ་མཉམ་གྱི་སྲིད་བྱུས་ལུ་ཡང་ཏེ་ཐོ་ཕོག་ནི་གི་ཉེན་ཁ་ཡང་མཐོངམ་མས་ཟེར་ཞུ་ནི་ལགས། སྒྲིག་གཞི་འདི་ནང་ལུ་ད་ཀོ་མར་ཤལ་ཕར་མིང་ལགས། ཁོང་ར་ཨེ་ཀར་གཅིག་ལས་ལྷགཔ་སྟེ་གིས་སྦེ་འབད་ནི་གི་མནོ་བསམ་ཡོད་པ་ཅིན་རྐྱངམ་གཅིག་བཀྲམ་སྤེལ་འབད་ནི་བཟུམ་སྦེ་ཏེ་སྒྲིག་གཞི་ཅིག་ཨ་ནི་སྦེ་ཚུད་དེ་གིས་སྦེ་འདུག། ཏེ་དེ་འབད་ནི་འདི་གིས་མི་སེར་གྱིས་ཏེ་ཞབས་ཏོག་འདི་ལེན་པར་གནམ་མེད་ས་མེད་ལཱ་ཁག་རྐྱབ་ནུག་ཟེར། ད་ངེ་གི་དྲི་བ་འདི་ཏེ་ལོག་སྟེ་ར་ཏེ་གསུང་གྲོས་ཅིག་ཐེབས་གནང་ཞིནམ་ལས་ཏེ་བརྒྱ་ཆ་60འདི་མི་སེར་གྱིས་སྤྲོད་དགོཔ་དང་བརྒྱ་ཆ་40འདི་མི་སེར་གྱིས་སྤྲོད་དགོཔ་དང་60འདི་གཞུང་ཁ་ཐུག་ལས་སྦེ་ཏེ་འབད་ཚུགས་ག་མི་ཚུགས་ག་ཅིག། ཀེཤ་ཀྲོབསི་ཏེ་ཀར་ཌ་མོམ་དེ་ལས་ཨ་ནི་ས་ག་འདི་ཚུ་མ་ཚུད་པས་ཟེར་ཞུ་ནི་ལགས། ཏེ་ང་བཅས་ཕར་པདྨ་དགའ་ཚལ་སྦེ་རྫོང་ཁག་ལུ་འབད་བ་ཅིན་ཨ་ནི་གཉིས་ཨིན་ལགས། གཙོ་བོ་བཏོན་མི་ར་ཨ་ནི་གཉིས་ཨིན་ལགས། ཏི་རུ་བཟོ་ཚུགས་མི་ཨ་ནི་གཉིས་ཨིན་ལགས། ཨ་ནི་འདི་སྔོན་མ་འདི་བརྒྱ་ཆ་འབད་བ་ཅིན་80་སྦེ་ཨིན་མས་ལགས། ཏེ་མ་པ་ཨ་ནི་སྦེ་80་སྦེ་མ་གནང་རུང་ཏེ་ཨ་ཙི་ཅིག་གཞུང་གི་རྒྱབ་སྐྱོར་སྦེ་ཏེ་བརྒྱ་ཆ་50་50སྦེ་འབད་རུང་ཏེ་གནང་ཐབས་ཅིག་ཡོད་པ་ཅིན་ཟེར་ཨ་ནི་གཉིས་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་དུས་མཐུན་འབད་མི་རིམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ཏེ་ཟླཝ་བཞི་དེ་ཅིག་ལས་བརྒལ་མ་ལངམ་ལས་ད་ལྟོ་རིམ་ལུགས་འདི་གི་ཕན་པ་དང་གནོད་པ་གི་སྐོར་ལས་སླབ་མི་ཤེས་པས་ཟེར་ཨིན་མས། ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ད་རེས་འཆར་གཞི་13མཇུག་མ་བསྡུ་ཚུན་ཚོད་འདི་ལམ་ལུགས་འདི་གུ་ར་གནས་ནི་སྦེ་ང་བཅས་ར་གིས་ད་དེ་སྦེ་དམིགས་གཏད་འདི་ཚུ་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི། ཨིན་རུང་ར་དུམ་གྲ་རེ་ང་བཅས་ར་གི་ཁ་ཐུག་ལས་བར་ན་ལས་སྟབས་བདེཝ་མ་བདེཝ་གནམ་མེད་ས་མེད་རྒྱ་ཆེཝ་སྦེ་ཐོན་པ་ཅིན་འདི་ཚུ་ཡང་བལྟ་དགོཔ་འོང་། ག་ཅི་ར་འབད་དེ་འབད་རུང་ད་རྡོ་གུ་རི་མོ་འབྲི་དོ་བཟུམ་སྦེ་ཏེ་དེ་སྦེ་འགྱོ་མི་བཏུབ་འོང་། མ་པ་ལས་ར་མི་སེར་ལུ་སྟབས་མ་པ་ལས་ར་མ་བདེཝ་སྦེ་ཐོན་པ་ཅིན་ཨིན་པས། ཏེ་ཤུལ་ལས་རིམ་ལུགས་འདི་མི་སེར་ཚུ་ལུ་ཕན་ཐོགས་ཡོདཔ་མེདཔ་དང་འཁྲིལ་ཏེ་ཐབས་ལམ་ཚུ་སྟོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དུས་ཅི་ཀམ་པར་རྒེད་འོག་བེ་དེང་ཕུག་མེ་སྟག་སྤྱི་འོག་ནང་ལུ་ཨེ་མ་གི་ཐོན་ཤུགས་དེ་ཅིག་ར་མེདཔ་ལས་ཨེ་མ་གི་ལཱ་འབད་མི་ཚུ་དབུགས་སྐམ་སྟེ་འདུག། ཏེ་དེ་བཞིན་ཨེ་མ་འདི་མི་སེར་ཚུ་གི་དངུལ་ཐོག་གཙོ་བོ་ཅིག་ཨིན་རུང་ཨེ་མ་ཚུ་གུ་ལུ་འབུཔ་རྐྱབ་སྟེ་གནོདཔ་བཀལ་མི་ལུ་བརྟེན་ཏེ་འོང་འབབ་ཨོ་ཏོག་ཏོ་སྦེ་བཟོ་མི་ཚུགས་ནི་མས་ཟེར་ཨིན་མས། ཀམ་པར་རྒེད་འོག་གི་བེ་དེང་ཕུག་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཨེ་མ་ཧེམ་ཚུ་ཧ་ལམ་བཏོག་ཚར་ཏེ་འདུག། ཏེ་མི་སེར་སོ་ནམ་པ་མང་ཤོས་ཅིག་གིས་ར་ཡོད་མ་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ཀེ་ཇི་རེ་ལུ་དངུལ་ཀྲམ་50་དང་60་གི་བར་ན་སྦེ་བཙོང་དོ་ཡོདཔ་ད་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཅིག་དང་གསུམ་དེ་རེ་བཟོ་ཚུགས་དོ་ཡོདཔ་སྦེ་ཨིན་མས། དེ་འབདཝ་ད་དུས་ཅི་འབད་བའི་སྒང་ལས་ས་གནས་མང་ཤོས་ཅིག་ནང་ལུ་ར་ནད་འབུབ་ཚུ་གིས་གནོདཔ་བཀལ་མི་དེ་གིས་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ད་ལྷག་ལུས་ཚུ་བཏོག་དོ་ཡོདཔ་ཨིན་མས། ཏེ་ལ་ལུ་གིས་འབད་བ་ཅིན་ཚོང་འབྲེལ་གྱི་དོན་ལས་ཡོད་མ་དེ་ཚུ་ཁྱིམ་ཐོག་གུ་སྐམ་སྟེ་བཟོ་དོ་ཡོདཔ་ཨིན་མས། Gampa ja le la mum la indang ajang gabu sul kim tu gada le rang maka chuma maka. ཡོད་མ་གི་ཐོན་ཤུགས་འདི་མར་ཕབ་སོང་ཡི། ངེ་གི་ཨ་ཞང་དང་ཨ་ནེ་གིས་ཡོད་མ་ཞིང་གཅིག་ནང་ལས་ཡང་བཏོག་མ་ཚུགས། དེ་མ་ཚད་ཡོད་མ་ཚུ་ཞིང་ནང་ར་བཞག་དགོཔ་ཐོན་ཏེ་སྐམ་ཡང་མ་ཚུགས། ཏེ་ང་བཅས་ལཱ་རྩ་འགེངས་འབད་མི་འདི་ཆུད་ཟོས་ཡར་སོང་ཡི། དེ་མ་ཚད་འོང་འབབ་ཡང་དངུལ་ཀྲམ་སྟོང་ཕྲག་50་དང་འབུམ་གཅིག་དེ་ཅིག་གིས་ར་མར་ཕབ་སོང་ཡི། སོལ་ཕི་ལེ་རང་གོ་ཆོད་མ་འདི་ད་རེས་ད་ཟེར། རོགས་ཏེ་ཤ་མ་ཉུང་པོ་ཕི་ཡན་དུ་50་60་ཕབ་རྐྱབ་བཞག་ག་ཡིན། ཡིན་ང་རང་རྗེས་ལ་མེ་ཇི་བུ་ཏེ་ཡིན་ལ་ག་ཀེ་ཇི་ག་ཧབ་ཉུང་པ་ནི་བུ། ཡོད་མ་ཧོནམ་དངུལ་ཀྲམ་50་དེ་ཅིག་ལས་མ་ཐོབ་རུང་བཙོང་དཔ་དྲག་པས། ཨིན་རུང་ཡོད་མ་ལ་ལུ་ཅིག་ལུ་གནོད་པ་བྱུང་ཡོད་མི་དེ་གིས་ཡོད་མ་དེ་ཚུ་སྐམ་དགོཔ་བྱུང་ཡི། སྐམ་ཞིནམ་ལས་རྫས་སྦྱོར་ཚུ་ལ་ཟད་དེ་ཨེབ་ཅིག་བརྡུང་དོ། དེ་གིས་གོང་ཡང་ལེགས་ཤོམ་ཐོབ་པས། ཨི་ཤི་ཕི་ནང་ཚུ་མ་ཆུ་ད་སྙིམ་པ་ཉུག་ལ། ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་འབད་བ་ཅིན་གནད་དོན་འདི་ཐོག་འཛིན་སྐྱོང་ལེགས་ཤོམ་མ་འབད་མི་དང་ཆུ་གཡུར་ལེགས་ཤོམ་མེད་མི་དེ་ལས་ལོ་ཐོག་ཚུ་གསོ་ཡི་ར་མ་བཙུགས་མི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཡིག་ཚང་གི་ཁ་ཐུག་ལས་དེ་བཟུམ་སྦེ་གདོང་ལེན་མི་འབྱུང་ནི་གི་དོན་ལས་ཐོག་ཉེན་སྲུང་དང་འཛིན་སྐྱོང་གི་ལམ་ལུགས་འདི་ལེགས་ཤོམ་སྦེ་འབད་དགོ་པའི་སླབ་ཡོད་རུང་དེ་ནང་བྱ་རིམ་ལེ་ཤ་སྦེ་ཡོདཔ་ལས་གདོང་ལེན་འབྱུང་དོ་ཡོདཔ་ཨིན་མས། ཏེ་རྐང་པར་རྒེད་འོག་གི་ཁྱིམ་གུང་པ་250་དེ་ཅིག་གིས་ཡོད་མ་གི་ལཱ་ཚུ་འབད་དོ་ཡོདཔ་ད་ན་ཧིང་ཨེ་ཀར་100་དེ་ཅིག་ནང་ལས་ཡོད་མ་མེ་ཊིག་ཊོན་135་དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་གི་ཁྱིམ་སྡེ་རོང་ཆུ་སྒོ་ལས་ཟམ་གསརཔ་ཅིག་ལོག་རྐྱབ་དོ་ཡོདཔ་ལས་རྒེད་འོག་དེ་ནང་གི་མི་སེར་ཚུ་སེམས་དགའ་སྟེ་འདུག། ཏེ་ལོ་གཉིས་ཀྱི་ཧེ་མ་ཁྱིམ་སྡེ་རོང་ཆུ་གི་ཟམ་དེ་ཆུ་རུད་ཀྱིས་ཆག་འབག་པའི་གི་ཤུལ་ལུ་ལོག་ཅི་ན་གི་མི་སེར་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། གནམ་དགུན་ལུ་ཁྱིམ་སྡེ་རོང་ཆུ་འདི་ཆུང་སུ་འགྱོ་དོ་ཡོདཔ་ལས་ཟམ་མེད་དེ་འབད་རུང་སྣུམ་འཁོར་དང་མི་ཚུ་ཆུ་བརྒལ་ཏེ་འགྱོ་ཚུགས་དོ་ཡོདཔ་ཨིན་མས། ཨིན་རུང་གནམ་བྱཱར་རོང་ཆུ་འདི་བྲེགས་པའི་སྒང་ལས་སྣུམ་འཁོར་ཡང་མ་ཐལ་བར་མི་སེར་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་དཀའ་ངལ་ཐོན་སྡོད་ནུག། ཟམ་འདི་ལོག་རྐྱབ་ནིའི་དོན་ལས་རྒེད་འོག་བདག་སྐྱོང་གིས་འབྲེལ་ཡོད་ལས་སྡེ་དག་པ་ཅིག་དང་འབྲེལ་བ་འཐབ་ཡོདཔ་ཨིན་མས། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཟམ་ལོག་རྐྱབ་ནིའི་ལཱ་འདི་ཡུན་འགྱངས་སྦེ་ལུས་སོཔ་ཨིན་རུང་ད་རེས་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་21་ལྷགཔ་ཅིག་གནས་ནི་ཨིནམ་ད་ལཱ་འདི་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། སོ་ནམ་དང་སྒོ་ནོར་གྱི་ཐོན་ཁུངས་ལས་བརྟེན་ཁོང་དེ་ཚུ་ཨ་ནི་སྦེ་སྡོད་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ཡར་དང་མར་འགྲུལ་འགྲུལ་སྦེ་འབདཝ་ད་ལུ་དཀའ་ངལ་སྦོམ་ཤོས་འདི་ར་དེ་སྦེ་ང་བཅས་གནམ་བྱཱར་གྱི་སྐབས་ལུ་དེ་སྦེ་ཐོན་ཡི་ཟེར་ཞུ་ནི་སྦེ། དེ་འབདཝ་ད་ལུ་དེ་སྦེ་ད་རེས་ཟམ་པ་རྐྱབ་ནི་ཟེར་སླབ་ད་ལུ་ཨ་ནི་འདི་ཚུ་ཡང་ད་གདོང་ལེན་འདི་ཚུ་ཡང་མགྱོགས་པ་ར་ད་སེལ་ནི་གི་གོ་སྐབས་ཡོད་ཟེར་ཞུ་ནི། ཏེ་ང་བཅས་མི་སེར་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ག་ར་མི་སེར་འདི་ཚུ་ས་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། पहिला हाम्रो लोक्सिना गेकमा धेरै साल ཧེ་མ་ནཱ་ལུ་ཟམ་ཅིག་ཡོད་པའི་སྒང་སྟབས་མ་བདེཝ་ག་ནི་ཡང་མེད། ཏེ་ལོ་གཉིས་ཀྱི་ཧེ་མ་ཟམ་འདི་ཆུ་རུད་ཀྱིས་ཆག་འབག་པའི་ཤུལ་ལུ་ང་བཅས་ཀྱི་རྒེད་འོག་རྐྱངམ་ཅིག་མེན་པར་གདོང་སྣ་དང་མེ་ཏོག་ཁ་ཚུ་ལུ་ཡང་ཐོ་ཕོག་ཅི། बाढीले गर्दाखेरि पुल चाहिँ भत्ताभुङ्गै बिगारेर लगिहाल्यो। ཟམ་འདི་རྐྱབ་ཚར་བའི་ཤུལ་ལུ་ལོག་ཅི་ན་རྒེད་འོག་གིས་མ་དོ་བར་གདོང་སྣ་དང་མེ་ཏོག་ཁ་དེ་ལས་དགེ་གླིང་དང་ཕུན་ཚོགས་གླིང་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་རྩེད་རིགས་ཀྱི་གནས་ཚུལ་ཁག་དག་པ་ཅིག་ཞུ་བ་ཅིན་དགེ་ལེགས་ཕུག་ལུ་སྦེ་རྩེད་འགྲན་འབད་བའི་སྒང་ཡོད་མི་འབྲུག་དང་བྷ་རེན་ཕོ་སྐྱེས་ཀྱི་T20སི་རིསི་གི་མཐའ་དཔྱད་ཀྱི་རྩེད་འགྲན་ལྔ་པ་འདི་ད་རེས་དོ་འགྲན་འབད་ནུག། དེ་སྒང་བྷ་རེན་གྱི་སྡེ་ཚན་འདི་འབྲུག་པའི་སྡེ་ཚན་ལས་ཝི་ཀེཊ་4་གིས་རྒྱལ་ཏེ་ད་རེས་ཀྱི་འགྲན་བསྡུར་ནང་ལས་བྷ་རེན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་འབྲུག་པའི་སྡེ་ཚན་གྱིས་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་མེན་མར་དང་གཅིག་ཁར་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་ཀྱི་རྩེད་ཐང་ནང་ལུ་སྦེ་རྩེད་འགྲན་འབད་ནི་སྦེ་འདུག། ད་རེས་བུམ་ཐང་ལུ་འབྲུག་གི་གཉའ་རྒོད་ཀྱི་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ཏེ་བུམ་ཐང་གི་གཉའ་རྒོད་པ་སངས་རྡོ་རྗེ་གིས་དོ་འགྲན་འབད་མི་ཚུ་གི་གྲས་ལས་དྲག་ཤོས་སྦེ་ཐོན་ནུག། དེ་ཡང་ཁོ་གིས་འགྲན་བསྡུར་དེ་དུས་ཡུན་སྐར་མ་3་དང་སྐར་ཆ་45་ནང་ལུ་མཇུག་བསྡུ་ནུག། ཁོ་གི་ཤུལ་ལས་ར་བཀྲ་ཤིས་གཡང་རྩེ་གི་གཉའ་རྒོད་ཚེ་རིང་ཕུན་ཚོགས་ཀྱིས་དུས་ཡུན་སྐར་མ་4་དང་སྐར་ཆ་4་ནང་ལུ་མཇུག་བསྡུ་ཡོདཔ་ཨིན་མས། དེ་ལས་ཨང་གསུམ་པ་དེ་ཀྲོང་གསར་གྱི་ཉ་རྒྱས་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4་དང་སྐར་ཆ་14་ནང་ལུ་མཇུག་བསྡུ་ནུག། དེ་བཟུམ་སྦེ་ཨང་བཞི་པ་དེ་ཐིམ་ཕུག་གི་ཉ་རྒྱས་བསོད་ནམས་དབང་ཕྱུག་དང་ཨང་ལྔ་པའི་ནང་ལུ་ཆུ་ཁ་གི་ཉ་རྒྱས་ཀུན་ལེགས་རྡོ་རྗེ་ཐོན་ཡོདཔ་ཨིན་མས། ཏེ་རྒྱལ་ཡོངས་དུས་ཆེན་ནང་ལུ་ཁོང་དྲག་ཤོས་ཐོན་མི་ཉ་རྒྱས་ལྔ་གི་བར་ན་ལུ་དོ་འགྲན་འབད་ནི་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་ཁ་ཙ་གྲུབ་པའི་པེ་ར་གི་ལུས་རྩལཔ་ཆོས་དབྱངས་ཀུན་ཁྱབ་ཀྱིས་བེཌ་མིན་ཊོན་གྱི་འགྲན་བསྡུར་ནང་ལས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་དེ་གིས་གཞན་མི་འབྲུག་པའི་གི་པེ་ར་གི་ལུས་རྩལཔ་ཚུ་ལུ་ཡང་སེམས་ཤུགས་དང་བློ་སྟོབས་ཐོབ་ཚུགས་ནི་ཨིན་མས། སྐྱེས་ལོ་14་ལང་མི་ཆོས་དབྱངས་ཀྱིས་རྒྱལ་ཁབ་ལྔ་ལས་རྩེད་འགྲན་པ་དགུ་དང་དོ་འགྲན་འབད་ནུག། ཏེ་འགོ་དང་པ་སྡེ་ཚན་གྱི་དབྱེ་ཁག་ནང་ལས་ཁོ་གིས་ཐའི་ལེནཌ་དང་ཧོང་ཀོང་ཅའི་ན་གི་རྩེད་འགྲན་པ་ཚུ་ལས་རྒྱལ་བའི་རྒྱལ་ཁ་ཐོབ་ནུག། ད་རུང་ཁོ་གིས་ཐའི་ལེནཌ་གྱི་རྩེད་འགྲན་པ་གཅིག་ལས་བརྒལ་ཏེ་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ཡོདཔ་ཨིན་མས། ཨིན་རུང་ཁོ་གིས་མཐའ་དཔྱད་འགྲན་བསྡུར་འོང་མི་ནང་སའུཐ་ཀོ་རི་ཡ་ལས་ཕམ་སོངམ་ལས་ཟངས་ཀྱི་རྟགས་མ་ཐོབ་ནུག། མི་གསུམ་དེམ་ཅིག་གལ་སྲིད་ཟེར་ཞུ་ནི་སྦེ་ཨིན། མི་གསུམ་གྱིས་ད་སེ་མི་ཕའི་ནཱལ་ལུ་ལྷོདཔ་ད་ལུ་ང་གིས་རྐངམ་གཅིག་རྩ་འགེངས་རྐྱབ་རུང་མ་པ་ལས་ར་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དེ་གིས་ད་ལས་ཕར་འབད་རུང་ད་ཨ་ནི་ལས་དྲགཔ་སྦེ་འབད་ནི་ཟེར་མནོ་བསམ་བཏང་སྟེ་ར་ཡོད་ཟེར་ཞུ་ནི། ཕེ་ཌེ་རེ་ཤཱན་དང་ཨ་ནི་ཁ་ཐུག་ལས་ག་ཏེ་རྒྱབ་སྐྱོར་ཡོད་རུང་ང་བཅས་ཁོ་ལུ་རྒྱབ་སྐྱོར་འབད་འབད་ད་ཨ་ལུ་འདི་དེ་སྦེ་ར་ཨ་ནི་སྦེ་མ་བཞག་པར་སྦེ་ང་བཅས་ཊེ་ནིང་འདི་ད་ནེགསི་ཀྱི་ད་ནེགསི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ད་ཨ་ནི་གི་དེ་ལས་འདི་པི་རི་པེར་འབད་ནི་ཟེར་ཁོ་གིས་མ་པ་ཁ་འདི་ཟེར་ལགས། མ་པ་ཁོ་བཟུམ་ཁོ་ཁོ་ར་གི་ལྕོགས་གྲུབ་ཡོདཔ་ཙམ་ཅིག་མ་གཏོགས་མ་བཏུབ་པར་ཏེ་ཁོ་ཁོ་ར་གི་ཨ་ནི་ཡང་བརྩོན་ཤུགས་ཁོ་ར་གི་ཧཱརཌ་ཝརཀ་ཨ་ནི་འདི་ཁོ་ཨ་རྟག་ར་ཧཱརཌ་ཝརཀ་དང་ཨ་ནི་སྦེ་ར་འབད་ཡི། དེ་ལས་སྤུངས་རྡོ་གཡུག་ནི་གི་དབྱེ་ཁག་ནང་སྐྱེས་ལོ་17་ལང་མི་ཨོ་རྒྱན་བསོད་ནམས་ཆོས་སྒྲོན་གྱིས་ཨང་དྲུག་པ་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྫོང་བདག་བཞི་དང་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་བསྐོ་བཞག་གནང་ཡི། རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གིས་འགོ་བཙུགས་མི་གནས་གོང་བགོ་བཤའི་ཐབས་རིག་རིམ་ལུགས་དེ་གིས་མ་དངུལ་གྱི་དཀའ་ངལ་ཡོད་མི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག་ཟེར་ཨིན་མས། དུ་བཱའི་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་ཆོས་དབྱངས་ཀུན་ཁྱབ་ཀྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྐད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4*33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་ཀེ་བི་400འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། བཞི་པ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བྱེད་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་05000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་7723731ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499 1299དང་999 དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱུར་མེད་ལེགས་པའི་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་རང་བཞིན་དང་ལྡན་པའི་ཐག་རིང་ཐོན་སྐྱེད་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་དམིགས་བསལ་ཚོགས་ཆུང་གིས་འབྲུག་ལུ་ཤིང་ཆས་བཟོ་གྲྭ་གོང་འཕེལ་གྱི་དོན་ལས་ནང་འདྲེན་མར་ཕབ་འབད་ནི་ཚུ་བརྩིས་ཏེ་རྒྱབ་སྣོན་ཁག་མ་འདྲཝ་ཚུ་ཕུལཝ་ཨིན་མས། སྙན་ཞུ་དང་འཁྲིལ་བ་ཅིན་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་གདོང་ལེན་འབད་ནི་གི་དོན་ལུ་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་འདུག་ཟེར་ཨིན་མས། ན་གཞོན་གོང་འཕེལ་མ་དངུལ་གྱིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནི་གི་དོན་ལུ་ཐིམ་ཕུག་ལུ་མཐའ་འཁོར་དང་ལྡན་པའི་ཐག་རིང་གི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འགྲེམས་སྟོན་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་སྒོ་འབྱེད་གནང་ཡོདཔ་ད་དེ་ནང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ཐོན་སྐྱེད་ཚུ་ཡང་སྐྱེ་ལྡན་གནས་སྟངས་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་གུ་ལུ་ཞིབ་འཚོལ་དང་བཟོ་བཀོད་ལས་འགུལ་གྱི་ཆ་ཤས་ཅིག་ཨིན་མས། རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་འཐག་མི་ཐོན་སྐྱེད་དེ་ཚུ་གིས་གསར་གཏོད་ཚུ་བརྒྱུད་དེ་སྐྱེ་ལྡན་གནས་སྟངས་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལཝ་ཨིན་མས། ཏེ་ལས་འགུལ་འདི་གིས་རང་བཞིན་ཚོང་རྐྱབ་ཐངས་དང་ཡུན་བརྟན་གྱི་བཟོ་བཀོད་གོང་འཕེལ་དེ་ལས་ལག་གང་སྲུང་མི་མི་སྡེ་ཚུ་ལུ་རྒྱབ་སྐྱོར་འབདཝ་ཨིན་མས། ད་རུང་འགྲེམས་སྟོན་འདི་ནང་རྒྱ་འབྲུག་གཉིས་ཀྱི་བར་ན་སྒྱུ་རྩལ་གྱི་མཉམ་འབྲེལ་ཅིག་སྦེ་འབྲུག་པའི་རང་བཞིན་གྱི་ཚོང་དང་རྒྱ་གར་གྱི་ཐགས་འཐག་ཐངས་གཉིས་མཉམ་སྡེབ་འབད་ཡོད་པའི་ཐོན་སྐྱེད་ཚུ་ཡང་ཡོདཔ་ཨིན་མས། དེ་བཟུམ་སྦེ་ལས་རིམ་འདི་ནང་རང་བཞིན་གྱི་ཚོང་རྐྱབ་ཐངས་དང་བཀོདཔ་སྟོན་ཐངས་ཀྱི་དཔེ་སྟོན་དེ་ལས་འབྲུག་པའི་སྒྱུ་རྩལ་མཁནམ་ཚུ་གིས་འགོ་འདྲེན་འཐབ་མི་བཟོ་བཀོད་ཀྱི་ཞིབ་འཚོལ་ཚུ་ཡང་འགྲེམས་སྟོན་འབད་ནུག། ང་བཅས་ཀྱི་ཨ་ནི་ན་གཞོན་དང་གཞན་མི་གཞན་འདི་ཚུ་ལུ་ལཱ་སྤྲོད་ནི་སྦེ་ཁོང་གིས་ཨ་ནི་བཟུམ་ཆམ་ཆིམ་རེ་འབད་ཅ་ལ་འདི་ཚུ་བཟོ་ཚུགས་པ་ཅིན་ཏེ་འདི་གི་འོང་འབབ་ཅིག་འདུག། དེ་ལས་ཁོང་ཨ་ནེམ་འབད་ཚུགས་པས་མནོ་སྟེ་ཅིག་ཨ་ནི་ལགས། ཏེ་ཅིག་འདི་ང་བཅས་ཨ་ནི་ལཱ་འབད་མི་འདི་རོགས་ཡར་དར་དཀར་ལ་གི་མི་སྡེ་གི་ནང་ལུ་ཡར་ལ་ནོར་ལས་བཏོན་སྡོད་ནི་འདི་གིས་ཁོང་ལུ་འོང་འབབ་ཅིག་བཟོ་ཚུགས་པ་ཅིན་ཨ་ནི་ཅ་ལ་གི་ལག་རྩལ་ཅིག་སྟོན་ཅ་ལ་འདི་ཚུ་བཟོ་སྟེ་དེ་ལས་ཚོང་རེ་འབད་ཚུགས་པ་ཅིན་ཁོང་ལུ་འོང་འབབ་ཅིག་འོང་ནི་མས་མནོ་སྟེ་ང་བཅས་དམིགས་ཡུལ་ཨ་ནི་ཅིག་ཡོདཔ་ཨིན་ལགས། ཏེ་ལས་རིམ་འདི་གིས་འབྲུག་པའི་ཐག་རིང་གི་གསར་གཏོད་དང་གཅིག་ཁར་ཡུན་བརྟན་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་ཡར་དྲག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་ལྟ་བཤལ་ལས་སྡེ་འདི་ལོག་ཧེ་མ་བཟུམ་སྦེ་འགྱོ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་འཕྲལ་འཕྲལ་ར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་མར་བཀལ་མི་དང་ཕྱིའི་ལྟ་བཤལ་ལས་སྡེ་ཚུ་གིས་འབྲུག་པའི་ལྟ་བཤལ་གྱི་དོན་ལུ་ཞབས་ཏོག་བྱིན་མི་དེ་ལས་ལུང་ཕྱོགས་ཁག་ཚུ་ནང་ལྟ་བཤལ་འདྲ་མཉམ་མེད་མི་ལུ་བརྟེན་ལྟ་བཤལ་ལས་སྡེ་གོང་འཕེལ་ལུ་ཐོ་ཕོག་དོ་ཡོདཔ་སྦེ་བཀོད་དེ་འདུག། ཏེ་ལྟ་བཤལ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་དོན་ལུ་ཚོགས་ཆུང་གིས་གྲོས་འདེབས་ཁག་དགུ་ཕུལ་ནུག། ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ཡུན་བརྟན་གོང་འཕེལ་གྱི་འཐུས་ལོག་ཅི་ར་ཡར་དང་མར་བཀལ་མི་དེ་གིས་ལྟ་བཤལ་ལས་སྡེ་ནང་ཐོ་ཕོག་ནུག་ཟེར་ཨིན་མས། ཚོགས་ཆུང་དང་འཁྲིལཝ་ད་ས་མཚམས་ཁྲོམ་ཁ་ལས་ཕར་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་མི་སྡེ་ནང་ཚོང་ལཱ་ཡར་དྲག་བཏང་མ་ཚུགས་པར་འདུག་ཟེར་ཞུ་ཡི། སྟབས་མ་བདེཝ་འདི་སེལ་ནིའི་དོན་ལས་ཚོགས་ཆུང་གིས་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72ལུ་ཡར་སེང་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དུས་ཡུན་འདི་ཡར་སེང་འབད་བ་ཅིན་ཟ་ཁང་ཚུ་ནང་ལས་ཕར་སྡོད་ནིའི་དུས་ཚོད་མང་སུ་ཐོབ་སྟེ་ཚོང་ལཱ་ཡར་དྲག་བཏང་ནིའི་གོ་སྐབས་འདུག་ཟེར་ཨིན་མས། ད་ ད་རུང་སྙན་ཞུ་དང་འཁྲིལཝ་ད་ལྟ་བཤལཔ་ཚུ་གིས་ཕྱིའི་ལྟ་བཤལ་ཞབས་ཏོག་ལས་སྡེ་བརྒྱུད་དེ་རྒྱལ་ཁབ་ནང་འོང་ཚུགསཔ་ལས་ནང་འཁོད་ཀྱི་ལྟ་བཤལ་ལས་སྡེ་ཚུ་གི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་བཀོད་ནུག། དེ་གི་དོན་ལུ་ཚོགས་ཆུང་གིས་འབྲུག་གི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མ་དེ་བསྐྱར་ཞིབ་འབད་དགོ་པའི་གྲོས་འདེབས་བཀོད་ནུག། ད་ལྟོ་ཡོད་མི་གི་ཏེ་ད་གོང་ཚད་བཀོད་མི་གི་ལམ་ལུགས་ཕྱོགས་བསྡོམས་ཀྱི་བྱ་རིམ་ལུང་ཕྱོགས་གོང་འཕེལ་གཏང་ནི་གི་ཏེ་ཚུ་གསལ་བཀོད་འབད་དེ་ད་ཡོངས་སུ་རྫོགསཔ་སྦེ་དགོ་པའི་གི་ཏེ་ད་གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། ད་རུང་སྟབས་མ་བདེཝ་ཅིག་འདི་ལུང་ཕྱོགས་ཀྱི་དབྱེ་བ་འདི་ཨིནམ་ད་དེ་ཡང་ལྟ་བཤལ་དང་འབྲེལ་བའི་ལཱ་བརྒྱ་ཆ་95ལྷགཔ་ཅིག་ར་ནུབ་ཕྱོགས་རྫོང་ཁག་ཚུ་ནང་འགོ་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ཀྱི་དབུས་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་གཞི་རྟེན་མཐུན་རྐྱེན་མེད་མི་དང་ལྟ་བཤལཔ་ཡང་དེ་ཅིག་ར་མི་འོང་དོ་ཡོདཔ་ཨིན་མས། ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ་ཡར་དྲག་གཏང་ནི་གི་དོན་ལུ་ལྕོགས་གྲུབ་གོང་འཕེལ་གྱི་ཏེ་ལས་རིམ་ཚུ་འགོ་འདྲེན་འཐབ་སྟེ་ལག་བཟོ་ཁྱད་ཆོས་དང་ཧོམ་སི་ཊེ་དེ་ལས་མི་སྡེ་དང་འབྲེལ་བའི་གི་ལྟ་བཤལ་ཚུ་གི་འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ཨིན་ལགས། ད་རུང་སྙན་ཞུ་ནང་ལུ་འབྲུག་མི་དང་ལྷོ་ཨེ་ཤི་ཡ་གི་མི་ངོམ་དེ་ལས་གཞན་མི་ལྟ་བཤལཔ་ཚུ་ལུ་གནམ་གྲུ་གི་གླ་ཆ་ཅོག་ར་མ་འཐདཔ་ལས་མགུ་འཐོམ་སི་སི་ཡོདཔ་སྦེ་བཀོད་ནུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ཧེ་མ་ལས་འགྲོ་འགྲུལ་གྱི་ཟད་འགྲོ་མང་སུ་འགྱོ་དོ་ཡོདཔ་ལས་དེ་གིས་འབྲུག་ལུ་འོང་ནི་གི་སྤྲོ་བ་ཞན་མས་ཟེར་བཀོད་ནུག། དེ་འབདཝ་ལས་ཚོགས་ཆུང་གིས་གནམ་གྲུ་གི་གླ་ཆ་དེ་ཡང་བལྟ་དགོ་པའི་གྲོས་འདེབས་བཀོད་ནུག། ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ཆ་མི་ཁོངས་ག་ཏེ་ལས་ར་ཨིན་རུང་ཁྱད་པར་མེད་པར་ཤོ་སྲུང་བཟོ་ནི་འདི་གནམ་གྲུ་གི་ལས་སྡེ་ཚུ་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ཨིན་ལགས། ད་རེས་ལྟ་བཤལ་ལས་སྡེ་ནང་སྟབས་མ་བདེཝ་ཚུ་ཡོད་དེ་འབད་རུང་ཚོགས་ཆུང་གི་གྲོས་འདེབས་འདི་ཚུ་ལས་བརྟེན་ལས་སྡེ་འདི་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དིང་ཆི་ལུ་རྡོ་ཀ་བཏོན་ནི་གི་ལཱ་ལས་བརྟེན་ཐོ་ཕོག་ཡོད་མི་ཚུ་ལུ་ཤུལ་མའི་ཟླཝ་ནང་ལས་ས་ཚབ་དང་གྱེས་ཐིག་ཐོབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་རྒྱལ་ཁམས་ས་གཏེར་ལས་འཛིན་དང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ལཱ་འདི་མགྱོགས་སུ་བཅུག་སྦེ་འབད་དགོ་པའི་བཀའ་རྒྱ་བྱིན་ཡི་ཟེར་ཨིན་མས། རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ནང་ན་ནོང་ཤུ་མར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ས་ཚབ་དང་འཐུས་ཚུ་བྱིན་ནི་གི་གནས་སྟངས་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་རྡོ་དཀར་བཏོན་ནི་གི་ལཱ་ལས་བརྟེན་གནོད་སྐྱོན་རྐྱབ་ཡོད་མི་གི་ཐད་ཁར་བརྟག་ཞིབ་ཀྱི་ལཱ་ཚུ་ལོ་མ་ལངམ་ཅིག་གི་ཧེ་མ་ལས་མཇུག་བསྡུ་ཡོད་རུང་ཉམས་རྒུདཔ་བྱུང་མི་ཚུ་ལུ་རྒུད་འཐུས་མ་ཐོབ་པར་འདུག་ཟེར་ཨིན་མས། དེ་ལུ་བློན་པོ་གིས་ཞུ་མི་ནང་བརྟག་ཞིབ་ཀྱི་སྙན་ཞུ་འདི་དུས་ཅི་སྤྱི་ཟླ་གསུམ་པའི་ནང་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཨིན་མས། ཉམས་རྒུདཔ་འདི་ཚུ་ལུ་ཏེ་ཐོབ་ཐང་འདི་ག་དེམ་ཅིག་འདུག་གོ་ཟེར་བ་ཅིན་ས་ཡ་174.65དེ་ཅིག། ཏེ་ཨ་ནི་གུ་ལུ་ཏེ་ད་ཀོན་ཊིན་ཇེན་སི་གི་བརྒྱ་ཆ་2ཨ་ནི་ཚུ་གི་མཐིལ་དུ་སོངམ་ད་འདི་ང་བཅས་ལྷན་ཁག་གི་ཁ་ཐུག་ལས་ད་རུང་ཏེ་རྫོང་ཁག་དང་ཏེ་ང་བཅས་ར་རྐྱབ་གྲོས་བསྟུན་འབད་ཚར་བའི་གི་མཐའ་མ་ལུ་ཏེ་དེ་ལས་DHI དང་SMCL ལུ་ཏེ་དང་ཅ་ད་རུང་ར་ཁོང་ལུ་གནང་བ་ཏེ་བཀལ་རྒུད་འཐུས་འདི་ག་དེ་མགྱོགས་མགྱོགས་ཅིག་སྤྲོད་དགོ་པས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཆའི་ཇོ་བདག་70ལུ་ས་ཆ་ཨེ་ཀར་58ལྷགཔ་ཅིག་ས་ཚབ་སྤྲོད་ནི་སྦེ་འདུག། ནཱ་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ག་ར་བསྟུན་ཞིབ་འབད་ཞིནམ་ད་ཏེ་ས་གནས་མ་ན་ནོ་ངང་ལམ་རྒེད་འོག་གི་ག་ཤ་རི་བ་ལི་དང་ཏེ་དེ་ལས་ཨམ་སེང་འོག་ཨ་ནི་གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད་ནཱ་ལས་ཕར་འདི་ཚུ་ཏེ་ས་ཡི་གི་རྒུད་འཐུས་འདི་ཚུ་དེ་ནང་སྤྲོད་ནི་སྦེ་ས་ཚབ་འདི་ཚུ་དེ་ནང་སྤྲོད་ནི་སྦེ་ཏེ་ཨ་ནི་སྦེ་ཐུགས་ཐག་བཅད་ཅི་ཞུ་ནི་ལགས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མ་འོངས་པའི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་ལམ་སྟོན་གསལ་རི་རི་དང་ཡུན་བརྟན་གྱི་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་སྤྲོད་ནི་ཅིག་འབད་བ་ཅིན་གནམ་མེད་ས་མེད་དུས་ཚོད་འགོར། ཏེ་འདི་ནང་ལུ་ཞིབ་དཔྱད་འབད་ཡི་ལོ་བརྟག་དཔྱད་འབད་ཡི་ལོ་ཟེར་ཏེ་ད་ལེ་ཤ་ཅིག་འབད་འབདཝ་ད་ལུ་ཏེ་དུས་ཚོད་ཁར་སྤྲོད་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་ཐོནམ་ཨིན་པས་ཟེར། དཀའ་ངལ་འདི་ནཱ་ལས་ཕར་ཐོན་སྲིད་དེ་ཐོན་ཏེ་ར་དེ་ནི་ཨ་ནི་སྲིད་པས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཨ་ནཱ་ལུ་ང་ར་གིས་འདི་ད་གཞུང་གི་ཁ་ཐུག་ལས་ཡང་ཅིན་འདི་ནང་ལུ་བཅའ་ཡིག་ཅིག་བཟོ་སྟེ་ཡོད་མེད་ག་ཡོད་ག་མེད་ག་ཡང་ཅིན་ལམ་སྟོན་ཅིག་ཏེ་གའིཌ་ལའིནསི་འདྲཝ་ཅིག་ཨ་ནི་དུས་ཚོད་ཅིག་བཀག་སྦེ་ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་ལས་བརྟེན་ཏེ་གིས་ཁེ་ཕན་བྱུང་ནུག་ག་ཟེར་བ་ཅིན་ཏེ་ག་ནི་ཡང་མ་བྱུང་མས་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་རུང་མེད་རུང་ཐལཝ་འདི་ར་ཨིན་པས་ལགས། ཏེ་ང་བཅས་ལྗིབ་ཟམ་པདྨ་དགའ་ཚལ་ཁོ་ཐག་པ་སྤྱིར་བཏང་གི་ཁོ་ཐག་པ་གི་ཏེ་མི་སེར་ཚུ་ཨིན་པ་ཅིན་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་ཐོན་ཏེ་གི་འདུག་ཟེར་ཞུ་ནི་ཨིན་ལགས། གཞུང་ལུ་ཡང་ལྗིབ་ཟམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་རྒྱལ་ཁམས་ལུ་ཡང་ལྗིབ་ཟམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་མི་སེར་དཀའ་སྡུག་མྱོང་མ་དགོ་པའི་གི་ཏེ་ཐབས་དང་གནས་སྐབས་ལོང་ཊརམ་སི་ཊེ་ཊི་ཇི་ཅིག་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་ང་བཅས་ར་ཕར་གྱི་མི་སེར་ཚུ་ཡང་ཏེ་བདེ་སྡུག་བཀལ་ནི་ཡོད་པའི་གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་གྱི་དཀའ་ངལ་ཚུ་སང་ཕོད་སྤྱི་ཚོགས་ནང་འཕྲི་སྣོན་གྱི་དོན་ལས་ཕུལ་ནི་སྦེ་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་གིས་སེལ་ཚུགས་པའི་རེ་བ་འདུག། མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ་ན་ཧིང་ཚུན་ཚོད་ལུ་འབདཝ་ད་35%ཨིན་མས། ཨ་ནི་ག་ར་འབད་ཚརཝ་ད་དེ་ལས་མའི་ནིང་གི་བིལ་འདི་དུས་རེ་རེ་སྦེ་ཐོན། ད་ཨ་ནི་འདི་ཚུ་གི་ཐད་སོངམ་ད་ང་བཅས་ར་ད་ཌརེཕཊ་ནང་ལུ་ཚར་གཅིག་འདི་འབད་ཚར་ཡི་ལགས། ད་ཨ་ནི་འབད་དེ་འབདཝ་ད་ད་ཤུལ་ལས་ཀྱི་ཏེ་ཚོགས་ཐེངས་ནང་ལུ་ཏེ་འདི་ཨིན་ཅི་མིན་ཅི་ང་བཅས་གའིཌ་ལའིནསི་དང་ཏེ་འདི་ནང་གི་མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། ཏེ་ས་ཚབ་དང་རྒུད་འཐུས་ཚུ་སང་ཕོད་ལས་བྱིན་ནི་སྦེ་ཡོད་མི་དང་བསྟུན་ཁོ་ཐག་པ་གི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2015ལས་2023ཚུན་ཕྱིར་ཚོང་དང་བཟོ་སྐྲུན་དེ་ལས་སིལ་ཚོང་རྐྱབ་མི་ཚུ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་30%ལྷགཔ་ཅིག་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེ་ནང་ཚོང་ལས་ཡར་འཕེལ་གྱི་དམིགས་བསལ་ཚོགས་ཆུང་གིས་བསྐྱར་ཞིབ་སྙན་ཞུ་ཕུལ་བའི་སྐབས་རྒྱལ་ཁབ་ཀྱི་དཔལ་འབྱོར་ནང་ལས་སྡེ་འདི་ཚུ་ཁག་ཆེ་ཤོས་ཅིག་ཨིན་རུང་སྟབས་མ་བདེཝ་ལེ་ཤ་ཅིག་ར་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་སྲིད་བྱུས་ལམ་ལུགས་ཀྱི་བསྒྱུར་བཅོས་འབད་དེ་ཡོད་རུང་ཅ་ནམ་ཕྱིར་ཚོང་འཐབ་ནི་འདི་ཟད་འགྲོ་ལྕིཝ་དང་སྟབས་མ་བདེ་ཁག་ཁ་སྦེ་ར་ཡོདཔ་སྦེ་བཀོད་ནུག། ཏེ་འབྲུག་ལས་ཕྱིར་ཚོང་མང་ཤོས་ར་རྒྱ་གར་དང་བང་ལ་དེཤ་ལུ་འཐབ་དོ་ཡོདཔ་ལས་ས་མཚམས་ཁ་ལས་ཕར་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། ཏེ་གདོང་ལེན་འདི་ག་དེ་སྦེ་བྱུང་སྟེ་ཡོདཔ་སྨོ་ཟེར་བ་ཅིན་འདི་ཁོང་གིས་སུབ་སི་ཌི་གི་ཕར་འཐུས་འདི་བཀལཝ་ད་ལུ་མདོ་ག་ཅི་གསུངམ་ཨིན་ན་འདི་ནང་ལུ་སོ་སོ་འཐུས་འདི་1200ལས་10000གྱི་ནང་ལུ་ཏག་མདོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་འབྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། དཀའ་ངལ་འདི་ཚུ་སེལ་ནིའི་དོན་ལས་ཚོགས་ཆུང་གིས་ཝེསཊ་བེང་གཱལ་དང་གཅིག་ཁར་ཁ་སླབ་ཞིནམ་ལས་འཐུས་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་བཀོད་ནུག། དེ་མེན་པ་ཅིན་འཐུས་འདི་ག་ར་ལུ་ཅོག་ར་འཐདཔ་སྦེ་བཀལ་དགོཔ་སྦེ་ཞུཝ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་བཟོ་སྐྲུན་ལས་སྡེ་ཚུ་ནང་ཡང་གློག་མེ་དང་འབྲེལ་བའི་དཀའ་ངལ་ཡོདཔ་སྦེ་བཀོད་ནུག། དེ་ཡང་མེ་ཊར་གྱི་ལམ་ལུགས་ཅིག་བཟོ་བའི་ཤུལ་གློག་ཤུགས་མང་སུ་སྦེ་ལག་ལེན་འཐབ་མི་བཟོ་སྐྲུན་ལས་སྡེ་ཚུ་ནང་མེ་ཊར་གནམ་མེད་ས་མེད་ཡར་སེང་འགྱོ་སྟེ་ཡོདཔ་སྦེ་ཨིན་མས། ཨིན་རུང་གློག་ཤུགས་དེ་ཅིག་མི་དགོ་མི་བཟོ་སྐྲུན་ལས་སྡེ་ཚུ་གིས་མེ་ཊར་དེ་ཅིག་ར་སྤྲོད་མི་དགོཔ་ཨིན་མས། དེ་དང་གཅིག་ཁར་དམིགས་བསལ་གྱིས་ས་མཚམས་ཁྲོམ་ཚུ་ནང་བུང་ཚོང་དང་སིལ་ཚོང་རྐྱབ་མི་ཚུ་ལུ་ནད་ཡམས་ཀྱི་ཤུལ་ལས་སྟབས་མ་བདེཝ་ཐོན་ཏེ་ར་ཡོདཔ་སྦེ་བཀོད་ནུག། དེ་ཡང་སྙན་ཞུ་དང་འཁྲིལཝ་ད་ཚོང་གི་ཉོགས་མེད་ཡི་གུ་ཐོབ་ནི་ནང་དུས་ཚོད་མང་སུ་འགོར་མི་དང་ཚོང་སྒོ་ཕྱེ་བཞག་དགོ་པའི་དུས་ཚོད་ཚད་འཛིན་འབད་ནི་དེ་བཟུམ་སྦེ་སིལ་ཟས་ཁང་གི་མཐུན་རྐྱེན་མེད་པའི་དཀའ་ངལ་ཚུ་ཡོདཔ་སྦེ་ཨིན་མས། མ་གཞི་ས་མཚམས་ཁྲོམ་ཚུ་ནང་འཛིན་སྐྱོང་ཡར་དྲག་གཏང་ནིའི་དོན་ལས་སྤྱི་བསྡོམས་འགན་སྲུང་ཚུ་རྐྱབ་ཡོད་རུང་གཞི་རྟེན་མཐུན་རྐྱེན་ཚངམ་སྦེ་མིན་འདུག་ཟེར་ཨིན་མས། ཨ་ནི་འདི་ཚུ་ནང་ལུ་གཞུང་གི་ཧོངས་ལས་འདི་ནང་ལུ་ཐུགས་བཞེད་རྒྱ་ཆེཝ་སྦེ་གནང་སྟེ་གིས་སྦེ་འདི་ནང་ལུ་ཐབས་ལམ་སྒྲིག་དགོ་པས་ཟེར། གཅིག་འདི་ICP དང་མི་ནི་ཌའི་པོརཊ་ནང་ལས་ཕར་ཡང་ཏེ་མཱལ་ཊི་པཱལ་ཨོ་པ་རེ་ཊིང་སིསི་ཊེམ་ཡོད་མི་འདི་ཡང་དེ་ཡང་ག་ར་དང་གཅིག་མཚུངས་སྦེ་བཟོ་དགོ་པས། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱུན་འགྲུལ་འཐབ་མི་ཚོང་བཙོང་མི་དེ་ལས་ནང་འདྲེན་འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས་ཟེར། ཏེ་གནད་དོན་འདི་གུ་གཟའ་མིག་དམར་ལུ་གསུང་གྲོས་འཕྲོ་མཐུད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ས་ཆ་ཡོངས་བསྡོམས་ལས་70%དེ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་ཤིང་ཆས་ཀྱི་བཟོ་གྲྭ་གོང་འཕེལ་གཏང་ནི་ནང་འོས་འབབ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེའི་དམིགས་བསལ་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་དངུལ་ཀྲམ་ས་ཡ་ལས་བཅད་དེ་གནས་པའི་ཤིང་ཆས་ཀྱི་ཐོན་སྐྱེད་ཚུ་ནང་འདྲེན་འབད་དོ་ཡོདཔ་སྦེ་ཨིན་མས། ཏེ་རྒྱལ་ཁབ་ནང་ཤིང་ཆས་ཀྱི་བཟོ་གྲྭ་གོང་འཕེལ་འགྱོ་མ་ཚུགས་མི་འདི་ཤིང་ཆས་བཀྲམ་སྤེལ་མ་ལང་མི་དང་དེང་སང་གི་འཕྲུལ་རིག་ཚུ་མེད་མི་དེ་ལས་བཀག་འཛིན་ཅན་གྱི་བཅའ་ཡིག་དང་སྒྲིག་གཞི་ཚུ་ལས་བརྟེན་ཏེ་ཨིན་མས་ཟེར་ཞུ་ཡི། ཚོགས་ཆུང་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་ཤིང་ཆས་སྣུམ་འཁོར་ཊརཀ་འབུམ་གཉིས་དེ་རེ་བཏོན་དོ་ཡོད་རུང་ཐོན་ཁུངས་མང་ཤོས་ཅིག་ར་ལག་ལེན་མ་འཐབ་པར་ལུས་ནུག་ཟེར་ཨིན་མས། ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཏེ་ནགས་ཚལ་འབད་བའི་གི་རྒྱལ་ཁབ་ཅིག་ཨིན་པས་ཟེར་ཞུ་ནི། ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་ལུ་ཏེ་རོགས་ཕར་སའིན་ཊི་ཕིཀ་རི་པོརཊ་འདི་ཚུ་དང་མཇལ་ཏེ་འབདཝ་ད་ལུ་བརྒྱ་ཆ་ལས་ཨིནམ་འདྲཝ་ཅིག་འབད་བ་ཅིན་ཁོང་གིས་ལོ་ལྟར་བཞིན་དུ་ཨིན་ཀི་རི་མེན་ཊལ་ག་དེམ་ཅིག་ཡོད་དེ་འབད་རུང་བརྒྱ་ཆ་ནང་ལས་གཉིས་བ་གིས་སྤྱོད་མི་ཚུགས་པས་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་2དང་འབུམ་400དེ་ཅིག་གནས་པའི་ཤིང་ཆས་ནང་འདྲེན་འབད་ས་ལས་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་4དང་ས་ཡ་400དེ་ཅིག་ལུ་ཡར་སེང་སོང་སྟེ་འདུག། མ་གཞི་སྤྱི་ལོ་2023ལུ་ཤིང་ཆས་ནང་འདྲེན་འདི་དངུལ་ཀྲམ་ཐེར་འབུམ་3དང་ས་ཡ་700ལུ་མར་ཕབ་སོང་ཡོད་རུང་ན་ཧིང་དངུལ་ཀྲམ་ཐེར་འབུམ་3དང་ས་ཡ་800ལུ་ལོག་ཡར་སེང་སོང་ཡོདཔ་ཨིན་མས། ཏེ་དཔལ་འབྱོར་གྱི་ལས་སྡེ་གཙོ་བོ་དག་པ་ཅིག་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ནང་འདྲེན་མང་ཤོས་ཅིག་ར་ཤིང་གི་སོལ་མོ་དང་སྦྱར་ལེབ་པ་ལའི་ཝུཌ་དེ་ལས་ནང་ཆས་ཚུ་ཚུད་དེ་འདུག་ཟེར་ཨིན་མས། དེ་གིས་སྦེ་ཚོགས་ཆུང་དེ་གིས་ལམ་ལུགས་ལེ་ཤ་ཅིག་ནང་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་ཡོདཔ་ཨིན། ཤིང་བཏོན་མི་དང་བགོ་བཀྲམ་འབད་མི་དེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཨ་ནི་ཕུད་རྡོག་ཅིག་ར་ཨིན་མས་པ་ལགས། ཨ་ནི་སྦེ་འབདཝ་ད་ལུ་ཏེ་རོགས་ནཱ་གཞུང་གི་སྙན་ཞུ་ནང་ལུ་དེ་སྦེ་བཀོད་དེ་འདུག། འདི་མོ་ནོ་པོ་ལི་སྦེ་འབདཝ་ད་ལུ་འདི་འཇོན་ཐང་ཅན་ཅིག་སྦེ་མིན་འདུག་ཟེར། ད་སྒེར་གྱི་ཏེ་ཤིང་བཟོ་ཁང་འདི་ཚུ་ནང་ལས་ཕར་ཁོང་གི་ཤིང་ཆ་འདི་བགོ་བཀྲམ་འདི་སྦེ་འབདཝ་ད་ལུ་བརྒྱ་ཆ་ལས་ཏེ་50བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། དེ་གིས་སྦེ་སྒེར་གྱི་ཤིང་ཆས་བཟོ་གྲྭ་ཁང་ཚུ་ནང་ཤིང་ཆས་མ་ལང་པའི་དཀའ་ངལ་དང་ནང་འདྲེན་ལུ་རེ་དགོཔ་ཐོན་མི་དེ་ལས་ཕྱིར་ཚོང་གི་གོ་སྐབས་ཚུ་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་ཤིང་ཆས་ཀྱི་བཟོ་གྲྭ་ཚུ་ལུ་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་དང་གཅིག་ཁར་དོ་འགྲན་འབད་དགོཔ་ཐོན་མི་དང་རིག་རྩལ་དང་ལྡན་པའི་ལས་མི་མ་ལང་པའི་དཀའ་ངལ་དེ་ལས་ལས་མི་གླ་ཁར་ལེན་ནི་གི་དོན་ལུ་བཅའ་ཡིག་དང་འབྲེལ་བའི་སྟབས་མ་བདེཝ་འདུག་ཟེར་ཨིན་མས། དེ་ཡང་བཅའ་ཡིག་ནང་འབྲུག་པའི་ཤིང་བཟོཝ་གསུམ་གྱི་དོན་ལས་ཕྱིའི་བཟོཝ་གཅིག་ལས་བརྒལ་ལེན་མ་ཆོགཔ་སྦེ་བཀོད་དེ་འདུག། དེ་མ་ཚད་དེང་སང་གི་འཕྲུལ་རིག་མེད་མི་དང་ཐོན་སྐྱེད་མང་སུ་སྦེ་བཏོན་མ་ཚུགས་མི་དེ་ལས་ཐོན་སྐྱེད་ཚུ་བཟོ་བའི་སྐབས་འགྲོ་སོང་མཐོ་སུ་སྦེ་གནས་མི་ལུ་བརྟེན་ཏེ་ཡང་བཟོ་གྲྭ་དེ་གོང་འཕེལ་འགྱོ་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། དེ་གིས་སྦེ་དཀའ་ངལ་ཚུ་སེལ་ནི་གི་དོན་ལས་ཚོགས་ཆུང་གིས་རྒྱལ་ཁབ་ནང་ཤིང་ཆས་དགོཔ་ཐོན་མི་གི་དགོས་མཁོ་ཚུ་སྒྲུབ་ནི་གི་དོན་ལས་ཤིང་ཆས་བཀྲམ་སྤེལ་གྱི་ལམ་ལུགས་དེ་སྣ་མང་སྦེ་བཟོ་དགོ་པའི་ཁར་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་ལུ་བརྟེན་ནི་དེ་ཡང་མར་ཕབ་འབད་དགོ་པའི་གྲོས་འདེབས་ཕུལཝ་ཨིན་མས། གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ་ནང་ལས་ཕར་ལུ་ཕར་ཤིང་བཀྲམ་སྤེལ་འདི་ད་ལྟོ་བརྒྱ་ཆ་50ལས་མེན་པར་ཡར་སེང་དགོཔ་འདི་ངེས་པར་དུ་ཁག་ཆེ་བས་ཟེར། འདི་རྐྱངམ་ཅིག་མེན་པར་འདི་དང་རིགས་བསྒྲེས་ཏེ་གི་སྦེ་འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། དེ་མ་ཚད་ཤིང་ཆས་དང་འབྲེལ་བའི་ཐོན་སྐྱེད་ཡོངས་བསྡོམས་ལས་བརྒྱ་ཆ་77མ་ལངམ་ཅིག་སོལ་མོ་ཚུ་འབདཝ་ལས་ཚོགས་ཆུང་གིས་སོལ་མོ་བཏོན་སའི་འཕྲུལ་ཁང་ཅིག་གཞི་བཙུགས་འབད་དགོ་པའི་གྲོས་འདེབས་ཡང་ཕུལཝ་ཨིན་མས། ཏེ་བསྐྱར་ཞིབ་སྙན་ཞུ་གུ་ལུ་གཟའ་མིག་དམར་གྱི་ཚེ་ཡང་གསུང་གྲོས་འཕྲོ་མཐུད་དེ་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དང་ཀོལ་ཀ་ཏ་གི་བར་ན་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་མཁའ་འགྲུལ་གྱི་ཞབས་ཏོག་འདི་ཡང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ནུག། ད་ས་དྲོ་པ་མཁའ་འགྲུལ་གྱི་ཞབས་ཏོག་སྒོ་འབྱེད་ཀྱི་སྐབས་ལུ་བློན་ཆེན་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་གཞུང་གི་ཆེ་མཐོའི་འགོ་དཔོན་དང་འབྲུག་མཁའ་འགྲུལ་ལས་འཛིན་ནང་ལས་འགོ་དཔོན་ཚུ་ཀལ་ཀ་ཏ་ལུ་འཕུར་འགྲུལ་འབད་ཡི། དེ་ལས་ཉིནམ་ཁམ་ཅིག་ཁར་གནམ་གྲུ་འདི་ལོག་སྟེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ཆགས་ཚུགས་མི་འདི་གནམ་གྲུ་ཐང་འདི་ནང་ལས་རྒྱལ་སྤྱིའི་གནམ་གྲུ་འཕུར་འགྲུལ་གྱི་དོན་ལུ་གྲ་སྒྲིག་ཚུད་པའི་བརྡ་མཚོན་སྟོནམ་ཨིན་མས། ཏེ་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་གཞི་བཙུགས་འབད་མི་དང་ལྟ་བཤལཔ་དེ་ལས་འགྲུལ་པ་ཚུ་གི་ལུང་ཕྱོགས་ཀྱི་མཐུན་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་བཟུམ་སྦེ་ལྟ་བཤལ་དང་ཚོང་འབྲེལ་དེ་ལས་གཞན་མི་ཞབས་ཏོག་ཚུ་ནང་དཔལ་འབྱོར་གྱི་གོ་སྐབས་གསརཔ་ཚུ་བཟོ་ཚུགས་པའི་རེ་བ་འདུག། ཏེ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་འདི་ཡང་དགེ་ལེགས་ཕུག་དང་ཀལ་ཀ་ཏ་གི་བར་ན་བདུན་ཕྲག་གཅིག་ནང་གནམ་གྲུ་ཚར་གཉིས་འཕུར་ནི་ཨིནམ་ད་འདི་ཡང་གཟའ་མིག་དམར་དང་སྤེནམ་ལུ་འཕུར་འགྲུལ་འབད་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཡང་ཁྲོམ་ཚོགས་ཀྱི་དམིགས་ཡུལ་དང་བསྟུན་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འདི་ཁག་ཆེཝ་ཅིག་ཨིནམ་སྦེ་གསུངས་ཡི། ནི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་བཅས་འཛམ་གླིང་ནང་གི་ཁྲོམ་སྦོམ་ས་རྒྱལ་ཁབ་སྦོམ་ས་ག་ར་ནང་དེ་ཤུལ་ལས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ནང་ལས་སྦེ་འགྱོ། དྲན་ཤེས་ཁྲོམ་ནང་ཆ་ཉིན་དུ་མེད་པར་དྲོ་པ་ལས་ཕྱི་རུ་ཚུན་ཚོད་འགྱོ་ཚུགས་པའི་གི་ཏེ་འཆར་གཞི་འདི་ཚུ་ག་ར་བརྩམས་སྦེ་ཡོདཔ་ད་ལུ་ཏེ་ལཱ་ཡང་ད་རིས་འགོ་བཙུགས་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལུ་ཏེ་ང་བཅས་ར་ག་ར་གིས་ཏེ་མི་སེར་ག་ར་གིས་འབྲུག་ནང་འཁོད་ཨིན་རུང་ཕྱི་ལས་ཕར་ཨིན་རུང་ཐུགས་དགྱེས་བཞུགས་བཞུགསཔ་འོང་། ཏེ་ང་བཅས་རེ་བ་འདི་མི་སེར་ག་ར་ལས་ཏེ་དྲོ་པ་ངན་ལོང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། མཁའ་འགྲོའི་གི་ཞབས་ཏོག་སྒོ་འབྱེད་དེ་ཡང་སྤྱི་ལོ་2023སྤྱི་ཟླ་9པའི་ནང་འབྲུག་ཞི་བའི་མཁའ་འགྲོའི་དབང་འཛིན་གྱི་གནམ་གྲུ་ཐང་དེ་རྒྱལ་སྤྱིའི་ཉེན་སྲུང་གི་གནས་ཚད་དང་ལྡནམ་སྦེ་ཡོདཔ་ལས་གནམ་གྲུ་ཐང་གི་ལག་ཁྱེར་ཐོབ་པའི་ཤུལ་ལུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཆ་གི་གོང་ཚད་དམའ་ཤོས་དེ་ཨི་ཀོ་ནོ་མིག་ཀི་ལཱསི་ནང་ཚར་གཅིག་འཕུརཝ་ད་དངུལ་ཀྲམ་5500ལས་འགོ་བཙུགས་ཏེ་གླ་ཆ་མཐོ་ཤོས་དེ་བིཛི་ནེསི་ཀི་ལཱསི་ནང་འགྱོ་ནི་དང་ལོག་ནི་འབདཝ་ད་དངུལ་ཀྲམ་35000ལྷགཔ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་བརྟག་ཞིབ་ཅིག་དང་འཁྲིལ་བ་ཅིན་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་གདོང་ལེན་འབད་ནི་གི་དོན་ལུ་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་འདུག་ཟེར་ཨིན་མས། ཏེ་སྙན་ཞུ་ཅིག་དང་འཁྲིལཝ་ད་ལུང་ཕྱོགས་འདི་ནང་གི་རྒྱལ་ཁབ་ཚུ་ནང་གནམ་གཤིས་འགྱུར་བའི་རྐྱེན་ངན་བཀག་ཐབས་དང་གདོང་ལེན་གྱི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་12000ལྷགཔ་ཅིག་དགོཔ་སྦེ་བཀོད་དེ་འདུག། ཨིན་རུང་ད་རེས་མ་དངུལ་གྱི་དཀའ་ངལ་སྦོམ་སྦེ་ར་ཡོད་མི་དང་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་དང་བསྟུན་ཤུལ་ལས་གནས་སྟངས་འདི་ལཱ་ཁག་ཅིག་འོང་ནི་མས་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཨེ་ཤ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་ལཱ་ཚུ་གི་དོན་ལས་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་ཡོདཔ་ལས་ཁྱེད་འགྱོ་བར་ཞུ་འགྱོ་མི་དང་འཕྲལ་འཕྲལ་ར་རྐྱེན་ཚུ་ཐོན་ནི་དེ་ལས་ཆུའི་དཀའ་ངལ་ཡང་ཐོན་ནི་ཉེན་ཁ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བའི་དཀའ་ངལ་ཚུ་སེལ་ནིའི་དོན་ལས་སྤྱི་ལོ་2020ལས་2050གི་བར་ན་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་12000ལྷགཔ་ཅིག་དགོཔ་སྦེ་བཀོད་ནུག། ཏེ་རྒྱ་གར་དང་རྒྱ་ནག་རྒྱལ་ཁབ་ཀྱི་ས་ཆ་སྦོམ་ཡོདཔ་ལས་ཟད་འགྲོ་བརྒྱ་ཆ་90དེ་ཅིག་རྒྱལ་ཁབ་དེ་གཉིས་ཀྱིས་བཏོན་དགོ་ནི་ཨིན་མས། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་ཡོངས་ཁྱབ་མདོ་ཆེན་མཁས་དབང་པདྨ་རྒྱ་མཚོ་གིས་སླབ་མི་ནང་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་རྒྱལ་ཁབ་ཚུ་གི་བར་ན་མཉམ་རུབ་སྦེ་ལཱ་འབད་དགོཔ་ཁག་ཆེ་ཟེར་ཨིན་མས། མ་གཞི་དཔལ་འབྱོར་སྒྲིང་སྒྲིང་ཡོད་མི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བའི་དཀའ་ངལ་ཚུ་བཀག་ནི་དང་མར་ཕབ་འབད་ནིའི་དོན་ལས་ཟད་འགྲོ་སྦོམ་སྦེ་བཏང་ཚུགསཔ་ཨིན་རུང་ཨབ་གྷ་ནི་སི་ཐན་དང་པ་ཀི་སི་ཐན་མཱན་མར་དང་བལ་པོ་དེ་ལས་འབྲུག་རྒྱལ་ཁབ་ཚུ་གིས་འོང་འབབ་ལས་ཟད་འགྲོ་སྦོམ་སྦེ་ར་བཏང་དགོཔ་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་གནམ་གཤིས་ལས་བརྟེན་པའི་རྐྱེན་ཚུ་བྱུང་བའི་ཤུལ་ལུ་ཉམས་བཅོས་ཀྱི་ལཱ་ཚུ་འབད་དགོ་མི་དེ་གིས་མ་དངུལ་གྱི་དཀའ་ངལ་ཧེང་སྐལ་ར་འབྱུང་དོ་ཡོདཔ་སྦེ་བཀོད་ནུག། ཏེ་མ་དངུལ་གྱི་དཀའ་ངལ་སེལ་ནི་གི་ཐབས་ལམ་ཚུ་གི་སྐོར་ལས་གྲོས་བསྟུན་འབད་ནིའི་དོན་ལས་འབྲུག་དང་བལ་པོ་པ་ཀི་སི་ཐན་དང་བང་ལ་དེཤ་དེ་ལས་རྒྱ་ནག་རྒྱལ་ཁབ་ཚུ་ནང་ལས་ངོ་ཚབ་ཚུ་གི་བར་ན་ཞལ་འཛོམས་ཅིག་འགོ་འདྲེན་འཐབ་ནུག། དེ་སྒང་རྒྱལ་ཡོངས་དང་ལུང་ཕྱོགས་ནང་གནམ་གཤིས་དང་མཐུན་པའི་ལས་འགུལ་གྱི་གནས་སྐབས་དག་པ་ཅིག་གི་སྐོར་ལས་གྲོས་བསྟུན་འབད་ཡོདཔ་ཨིན་མས། ད་རུང་རྒྱལ་ཁབ་ཚུ་གི་བར་ན་གནམ་གཤིས་དང་མཐུན་པའི་ལས་འགུལ་དང་མཐའ་འཁོར་ཉམས་སྲུང་གི་ལཱ་འབད་བའི་དགའ་ཚོར་བཟུམ་ཅིག་སྦེ་བུ་ལོན་མར་ཕབ་འབད་དགོ་པའི་གནད་དོན་ཚུ་གི་སྐོར་ལས་ཡང་བསྟུན་གྲོས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཕུན་ཚོགས་གླིང་ལུ་ཨ་མོ་ཆུ་གི་ས་ཁོངས་ནང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། དེ་ཡང་ད་རེས་ས་སྣུམ་བླུགས་སའི་ས་ཁོངས་ནང་རྡོ་འབག་མི་སྣུམ་འཁོར་ཊཱག་ཚུ་གྱལ་ནང་འདི་སྡོད་མི་དེ་གིས་སྣུམ་འཁོར་ཚུ་ཐོ་ལུས་དོ་ཡོདཔ་ཨིན་མས། དེ་འབདཝ་ལས་རྡོ་འབག་མི་སྣུམ་འཁོར་ཊཱག་ཚུ་གི་དོན་ལས་ས་ཁོངས་སོ་སོ་སྦེ་བཟོ་ཡོདཔ་ལས་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། སྣུམ་འཁོར་སྦོམ་ཚུ་བཞག་ས་དང་ས་སྣུམ་བླུགས་སའི་ས་ཁོངས་འདི་ཡང་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་གི་ཉེ་འདབས་ལུ་སྦེ་ས་ཡ་ཨེ་ཀར་8དེ་ཅིག་གི་ནང་རྐྱབ་དོ་ཡོདཔ་ད་དེ་གི་དོན་ལས་རྟེན་འབྲེལ་ཅིག་ཡང་བརྩིས་ཡོདཔ་ཨིན་མས། དེ་མ་ཚད་ངོས་འཛིན་འབད་དེ་ཡོད་པའི་ས་ཁོངས་འདི་ད་ལྟོ་ལས་ར་ལཱ་བཀོལ་ནི་འགོ་བཙུགས་ཡོདཔ་ད་ས་སྣུམ་བླུགས་སའི་ས་ཁོངས་བཟོ་ནི་གི་ལཱ་ཚུ་འགོ་བཙུགས་ཏེ་འདུག། ཏེ་ཧེ་མ་དེ་བཟུམ་མའི་ས་ཁོངས་ངོས་འཛིན་འབད་དེ་མེད་མི་དེ་གིས་ས་སྣུམ་བླུགས་སའི་ས་ཁོངས་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཊཱག་དེ་ཚུ་གྱལ་ནང་འདི་སྡོད་དགོཔ་ད་ས་མཚམས་འདི་སྒོ་མ་ཕྱེ་ཚུན་སྒུག་སྡོད་དགོཔ་ཐོན་ཡོདཔ་ཨིན་མས། ད་རེས་ཆུང་བ་འབད་ནི་མེད། དེ་ལས་འདི་ཆེ་བ་འབད་ནི་མེད། དེ་ལས་འགྲོ་འགྲུལ་འབད་དོ་རུང་གནམ་མེད་ས་མེད་སྟབས་བདེ་ནི་བཟུམ་གྱི་དེ་ལས་ད་ང་བཅས་ནཱ་གཏན་འཇགས་འགྱོ་ནི་ད་ལྟོ་ནཱ་ད་རེས་འདི་ང་བཅས་ས་ལང་བཟུམ་ཅིག་ཨིན་ལགས། ད་ལྟོ་འགོ་བཙུགས་སྦེ་ཏེ་ད་འདི་ནང་ལུ་གནམ་མེད་ས་མེད་ཕྱག་ལཱ་ལེ་ཤ་འབད་དགོ་ཡོད་པས། སྣུམ་འཁོར་ཆེ་བ་འདི་ཚུ་ག་ར་ང་བཅས་ནཱ་མར་ཁུ་འདི་དང་ད་སྡོད་ས་གི་ས་གོ་འདི་ནཱ་བཟོ་ད་པ་ཅིན་དེ་ལས་མར་འདི་ཚུ་གིས་རུང་གནམ་མེད་ས་མེད་རུང་ག་ཅི་ལོ་ཨ་ནི་སྣུམ་འཁོར་ཆུང་བ་འདི་ཚུ་ཡང་རུང་གནམ་མེད་ས་མེད་སྟབས་བདེ་ནི་བཟུམ་ཨིན་མས་པ་ལགས། དང་པ་ང་བཅས་ཀྱི་པུ་ལིསི་ནང་ལུ་སྟབས་མ་བདེ་ཐོན་དོ། གཉིས་པ་ཁྲོམ་སྡེ་ནང་ལུ་སྟབས་མ་བདེ་ཐོན་དོ། གསུམ་པ་ང་བཅས་ཀྱི་ནང་ལུ་བི་ཨོ་ཌི་ཏེ་མར་ཁུ་བླུགས་ས་ལུ་གནམ་མེད་ས་མེད་སྟབས་མ་བདེ་ཐོན། ག་རི་འཇམ་འགྱོ། དེ་མ་ཚད་ང་བཅས་ཀྱི་ནང་ལུ་མེན་རོཌ་ནང་ལས་ཕར་ཏེ་གཞུང་ལམ་གནམ་མེད་ས་མེད་ཀྱི་བཀག་ཨ་ནེ་སྦེ་འཇམ་འགྱོ་མས་ཟེར་ཞུ་དོ། དེ་མ་ཚད་ཏེ་མི་འདི་ཚུ་ཡང་ཐུགས་ཁུར་ནི་ངེས་ག་འདུག་ལགས། ཏེ་ད་ལྟོ་འབད་བ་ཅིན་ཕུན་ཚོགས་གླིང་དང་བསམ་རྩེ་གཞུང་ལམ་ཁར་ཡོད་མི་ཨ་མོ་ཆུའི་ལམ་འདི་གནས་སྟངས་སྐྱོ་དྲགས་སྦེ་ཐོན་ཡོདཔ་ཨིན་མས། དེ་མ་ཚད་ལམ་འདི་གུ་ལས་ཉིནམ་རེ་ཆད་ར་སྣུམ་འཁོར་100ལས་བཅད་དེ་མ་ཆད་པར་ར་རྒྱུན་འགྲུལ་འཐབ་དོ་ཡོད་མི་དེ་གིས་ལམ་ཉམས་བཅོས་འབད་ནི་འདི་ལཱ་ཁག་བཏང་སྟེ་འདུག། ན་ཧིང་གནམ་བྱཱར་གྱི་སྐབས་ལུ་ཡང་ལམ་འདི་སྐྱོ་དྲགས་ཐོན་མི་དེ་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པར་ལམ་ཁ་བསྒྱུར་འབད་དེ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines. This His Majesty the King appoints four new Dzongdas and two Supreme Court Justices. National Assembly members question effectiveness of agriculture cost sharing scheme. And 14-year-old Tsheyang Kunchok wins bronze at Asian Youth Para Games. His Majesty the King granted Dhar today to appoint Dzongdas and Justices of the Supreme Court. Minjur Dorji, who was serving as the Deputy Auditor General at the Royal Audit Authority, was appointed as Lhuentse Dzongda. Sonam Tobgay, Director at the Cabinet Secretariat, was appointed as Haa Dzongda. Singye Dorji, Specialist 3 at the National Centre for Hydrology and Meteorology under the Ministry of Energy and Natural Resources, was appointed as the Dzongda of Pema Gatsul. Dorji Gyaltsuen P, who was serving as Executive Secretary of Samdrup Jongkhar Thromde, is now the new Samdrup Jongkhar Dzongda. Jangchub Norbu, Justice of the High Court, was appointed as the Justice of the Supreme Court. And Pema Wangchuk, also serving as a Justice of the High Court, was appointed as the Justice of the Supreme Court. This is Sangay Chezom for BBS News. Thousands of locals and tourists gathered at Dochula today to witness the annual Druk Wangyal Tshechu. Her Majesty Queen Mother Dorji Wangmo Wangchuck and His Serene Highness Vairotsana Rinpoche graced the event. Instituted in 2011, the Druk Wangyal Tshechu pays tribute to the bravery, sacrifice and unwavering service of His Majesty the Fourth Druk Gyalpo and three armed forces in safeguarding the nation and serving its people. Bumthang is believed to be the first place visited by Guru Rinpoche and is revered as the birthplace of Wangchuck dynasty. Steeped in history and spirituality, the valley stands as a foundation of the nation's identity and the roots of a unified Bhutan. As the country comes together to reflect, thank and offer prayers for the privilege of being Bhutanese, no place could be more fitting than Bumthang to host the 118th National Day. Bumthang's broad valleys, flowing rivers, and pine-clad hills stretch as far as the eye can see. As the National Day celebration gets closer, the land radiates determination and pride, privileged to host one of the country's grandest annual events. The valley where Guru Rinpoche meditated in the 8th century is believed to be among the earliest regions where Buddhism flourished in Bhutan. It is home to some of the country's most sacred temples, including Kurjey Lhakhang and Jambey Lhakhang. བུམ་ཐང་རྫོང་ཁག་འདི་ཏེ་ཧེ་མ་དུས་རབས་བརྒྱད་པའི་ནང་ལུ་ང་བཅས་ར་གུ་རུ་རིན་པོ་ཆེ། Guru Rinpoche visited Bumthang in the 8th century at the invitation of Sindhu Raja. During his stay, he spread Buddhism for the first time in the country. Since then, many great lamas have visited Bumthang, including Choeje Kunga Lekpa, Kunkhyen Longchen Rabjam, and Terton Sherab Mebar. Terton Pema Lingpa was also born here. Because of this rich legacy, Bumthang is a deeply spiritual place. དེ་ལས་ང་བཅས་ར་ཆོས་རྗེ་ཀུན་དགའ་ལེགས་པ་ཡང་བྱོན་གནང་ནུག། Beyond its spiritual heritage, Bumthang is closely intertwined with the legacy of country's monarchy. The district has served not only as a birthplace but also as a residence and administrative base for the first and second Druk Gyalpo, once acting as a seat of national authority. སྐུ་འཁྲུངས་མི་གི་གདན་ས་ངོ་མ་ཅིག་ང་བཅས་ར་ནཱ་བུམ་ཐང་ཨིན། This palace is the birthplace of our first Druk Gyalpo. For these reasons, the place holds immense historical, cultural and spiritual significance. ད་རྟེན་འབྲེལ་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར་ལགས། The district also maintains a vibrant cultural identity. Its language, festivals, and traditional weaving continue to thrive, reflecting the enduring spirit of the local communities. The celebration this year is expected to create opportunities for local development. རྫོང་ཁག་སོ་སོ་ལས་ང་བཅས་ར་གི་རྒྱལ་ས་ལྟེ་བ་ལས་ཏེ་ད་སྐུ་མགྲོན་ With many people visiting Bumthang from other districts, this has created a good opportunity for local businesses, especially hotels. This period is usually the off-season. ཏེ་ད་རིས་ད་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ནང་གི་ཏེ་ཟ་ཁང་དང་འདི་ཚུ་གནམ་མེད་ས་མེད་ ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་ཚུགསཔ་ཅིག་ཟེར། We were able to carry out several developmental works. Roads and other infrastructure have been improved, which will in turn contribute to long-term community development. གཉིས་པ་ཟེར་དོ་ཨ་ནི་ལཱ་འབདཝ་ད་ལུ། Celebrating the National Day in Bumthang allows the nation to honor not only its historical and spiritual roots, but also the cultural pride and resilience of the Bhutanese people. For Namgay Wangdi in Bumthang, this is Devika Pradhan for BBS News. Some National Assembly members raised concerns over the effectiveness of the Agriculture Ministry's cost-sharing mechanism. They said it has not adequately benefited economically disadvantaged farmers in remote areas. The first formal model was introduced in 2019, later revised in 2021 and updated this year. The cost-sharing mechanism aims to help the Agriculture Ministry increase agriculture production, boost the sector's contribution to GDP, and raise export earnings. Under the model, the government covers most of the cost of support programs. But some members said this system is not benefiting everyone. The budget allocated for the purpose is often diverted to other developmental activities. ལས་རིམ་འདི་ལེགས་ཤོམ་འདི། If the program is not benefiting the people, there is a risk of division between the poor and the rich. Moreover, there is risk that it may affect the policy of regional equality. ཏེ་ཐོ་ཕོག་ནི་གི་ཉེན་ཁ་ཡང་མཐོང་མས་ཟེར་ཞུ་ནི་ལགས། སྒྲིག་གཞི་འདི་ནང་ལུ། It is mentioned in the guideline that the services for the commercial farming would be provided only if the land area is over 1 acre. This is a problem for farmers. So my question is whether it will be possible to review the system by making it 40% for the farmers and 60% for the government. 60་འདི་མི་སེར་གྱིས་སྤྲོད་དགོཔ་ད། Cash crops ཏེ་ཀར་ཌ་མོམ་དེ་ལས་ཇི་ཨ་ནི། Some cash crops such as cardamom and ginger are not included. In Pema Gatshel, these are the main cash crops. Initially, the cost sharing was 80-20. So if the government cannot provide on that ratio, it would benefit farmers if it can be done on a 50-50 cost sharing arrangement. 50་སྦེ་འབད་རུང་ཏེ་གནང་ཐབས་ཅིག་ཡོད་པ་ཅིན་ཟེར་ཨ་ནི་གཉིས་ཞུ་ནི་སྦེ་ཨིན་ལགས། It has been only 4 months since the implementation of the updated system. The agriculture minister said it is too early to assess its full impact. ད་ང་བཅས་ར་གི་ཁ་ཐུག་ལས་འབད་བ་ཅིན། We hope and aim to implement this system till the end of the 13th five-year plan. However, if there are major issues that the farmers are facing, we will look into those and try to be flexible. ད་ལས་བར་ན་ལས་སྟབས་བདེཝ་མ་བདེཝ་གནམ་མེད་ས་མེད་རྒྱ་ཆེཝ་སྦེ་ཐོན་པ་ཅིན། And that assurance ended the discussion for now. Kelzang Chophel, BBS News. Chilli growers of Bidengphu Merdak Chiwog in Kangpur Gewog, Trashigang have been left disappointed because of poor production this season. Chilli blight, a serious disease that affects chilli plants, affected the yield. Farmers there grow chilli as the main source of income. Farmers in Bedengphu village of Kangpur Gewog have almost completed harvesting local green chilli. Most farmers sell their harvest in the nearby districts for around 50 to 80 ngultrum per kilogram. They usually earn between 100,000 and 300,000 ngultrum annually, but not this season. In most parts of the village, the crop is damaged by chilli blight, a severe disease leading to sudden wilting and rotting of the fruit and root of chilli plants. Farmers are harvesting whatever remains after the infection. While some have dried their harvests on rooftops, others have dried and processed the spice into chilli powder to sell in local markets. Chilli production this year declined. My uncle and aunt could not even harvest from one field. They had to leave the crop in the field and could not dry them. All our hard work went waste when it was time to harvest. the earning from the crop decreased by 50,000 to 100,000 ngultrum for farmers growing the crop on a large scale. I earned only around 100,000 ngultrum this year. It is better to sell green chili even if we get only around 50 ngultrum per kilogram. However, since some of the chilies were damaged, we had to dry them instead. After drying, we also make chili powder by adding different ingredients, which helps fetch a better price. I also make plain chili powder. The Gewog Agriculture Extension Supervisor said chili blight is caused by several factors, including poor crop management, poor drainage, and the lack of crop rotation. He added that the office had advised farmers to follow proper plant protection and management practices to minimize damage. However, many farmers remain reluctant as it is laborious, involving multiple steps. Close to 250 farming households in Kangpar Gewog cultivate chili. Last year, they grew the spice on around 100 acres of land and produced 135 metric tons of chili. For Sonam Dargay in Trashigang, this is Kinley Bidha for BBS News. Residents of Lokchina Gewog in Chukha are hopeful once again as the construction begins on a new bridge at Chimti. 2 years later, 2 years after floods washed away the previous bridge, villagers have had to ford the stream during the dry season when the water level is low. During winter, the Chimti stream shrinks, allowing vehicles to cross without a bridge. However, during monsoon, the swollen stream cuts off the gewog for several days at a time. Faced with these challenges, the gewog office approached relevant agencies to rebuild the bridge. Although budget constraints delayed the project, the construction has now begun. The bridge will cost more than 21 million ngultrum and is expected to be completed by May next year. People here depend on agriculture and livestock. Without a bridge, it became very difficult to transport our produce to the market during the summer. Now that construction has started, it will ease our problems. Everyone is excited and happy. पहिला हाम्रो लोक्चिना गेवोकमा There used to be a bridge here in Lokchina, and there were no problems. When it was washed away 2 years ago, it affected not only our gewog but also neighboring gewogs like Dungna and Metakha, as they use this road. वातावरणै बिगारेर लगिहाल्यो। The bridge and the connecting road also serves as a vital link for people of Dungna, Metakha, Gelling and Phuentsholing Gewog. For the people, the bridge promises safer travel and uninterrupted access, ending years of seasonal isolation. For Kinley Dem in Chukha, this is Sangay Chezom for BBS News. And in sports, 10 men competed in the semi-finals of the strongman competition in Bumthang today. Bumthang's Pasang Dorji topped the semi-finals of Drugi Nyage, completing all tasks in 3 minutes and 45 seconds. Tashi Yangtse's Tshering Phuntsho came second, finishing the competition in 4 minutes and 4 seconds, followed by Jimba Tshewang of Trongsa, who finished third 10 seconds later. Sonam Wangchuk from Thimphu and Kinley Dorji from Chukha placed fourth and fifth, clocking 4 minutes 34 seconds and 5 minutes 6 seconds, respectively. The top five Nyages will now fight for the title during the National Day in Bumthang on Wednesday. And Bahrain secured third, fifth straight victory in the men's T20 International Bilateral Series, defeating Bhutan by four wickets in the final match played in Gelephu today. Batting first, Bhutan struggled and managed to post a modest total of 102 runs. Despite the low score, the Bhutanese bowlers showed determination and kept the match competitive. Ranked 26th in the ICC Men's T20 rankings, Bahrain fought back calmly to chase down the target in the final over. Bhutan will next host Myanmar later this month at the Gelephu International Cricket Ground. And Bhutan's para badminton player Tsheyang Kunchap won a bronze medal at the fifth Asian Youth Para Games in Dubai yesterday. His performance now serves as an inspiration for many para-athletes in the country. At just 14, Cheyang is one of Bhutan's most promising young athletes. He competed in the wheelchair category against nine players from five countries. Cheyang topped the group stage, winning straight sets against players from Thailand and Hong Kong, China. He then beat another Thai opponent to reach the semifinals. In the semifinals, he lost to a South Korean player. Despite the loss, he secured a bronze medal. I won three matches. I tried my best in the semifinals, but could not win. I'll work harder and aim to perform better next time. We still have a long way to go. We'll continue to work hard and train seriously with full support from the federation wherever necessary. Our focus is now on preparing for the next international tournament. He has also committed to training harder. He has the ability, interest, and strong work ethic, and he trains diligently every day. Meanwhile, in the field events, 17-year-old Ugyen Sonam Choden finished sixth in the shot put event with a throw of 3.89 meters. Despite her efforts, she did not advance further in the competition. Both athletes have now concluded Bhutan's participation at the Asian Youth Para Games. For Karma Wangdi, this is Devika Pradhan for BBS News. A recap of the main stories. His Majesty the King appoints four new Dzongdas and two Supreme Court justices. National Assembly members question effectiveness of agriculture cost sharing scheme. And 14-year-old Cheyang Kunchab wins bronze at Asian Youth Para Games. And in the weather, partly cloudy weather is expected over the country during the next 3 days. Wind gust likely over isolated places of northern parts of the country during this same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. སྐུ་ སྐུ་གཟུགས་བཟང་པོ། You're watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty Queen Mother Tshering Pem Wangchuck graces YDF's eco-friendly textile showcase. National Council's report flags underused forest resources as wood imports continue to soar. ICIMOD warns that climate finance gap puts Hindu Kush Himalaya at extreme risk. The Youth Development Fund showcased a range of new eco-friendly textile products in Thimphu recently to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation, and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan iris crafts, where fiber is made from the invasive Himalayan iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of their pasture land, because people in Dagala depend on transhumance pastoral means to survive, and that's where we come in to help them with range land restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent STF changes, revenue leakage, and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ད་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Residents and landowners at Khothakpa Denchi in Pema Gatshel affected by the SMCL's gypsum mining operations will receive land replacement and property compensation by January next year. The Minister for Energy and Natural Resources told the National Assembly during its session on Tuesday that the ministry has directed SMCL and Druk Holding and Investments to expedite the long-delayed process. During the question hour, Nanong Shumar MP Yeshey Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ་ The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནཱ་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ After consultations with the district, local government, and the people, Gashari, Bali, and Amshing Gewog have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་ It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. Turnaround time ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི། If we consider whether the people of Pema Gatshel have benefited from gypsum mining, the answer is no. All they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. Magnetic survey གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའིནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khothakpa can finally expect relief. This is Kinzang Lhaden, BBS News. Bhutan has about 70% of its land area under forest cover, giving the country enormous potential for a thriving wood industry. Yet, a report by the National Council's Special Committee shows that the country continues to import wood products worth millions every year. Challenges such as timber supply shortages, outdated technology, and restrictive rules and regulations are holding the sector back. According to the Council's Special Committee for Business Plus, Bhutan's forest produces nearly 6 million cubic meters of timber annually, which is equivalent to around 200,000 truckloads, but much of this vast resource remains underutilized. ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་Our country has a huge forest cover and different kinds of trees grow here. Looking at reports, despite the annual forest growth, only about 2% is harvested. It has great potential, but we are not making use of it. ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། Wood imports have sharply increased in recent years, from about 2.4 billion ngultrum in 2020 to around 4.4 billion ngultrum in 2022. Imports declined to 3.7 billion ngultrum in 2023, but rose again to 3.8 billion ngultrum last year. The review report on a few key sectors of economy stated that the major imports include wood charcoal, plywood, and wooden furniture. The committee's report highlights several systemic barriers. ཤིང་བཏོན་མི་དང་བགོ་བཀྲམ་འབད་མི་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན། Timber extraction and distribution are handled by a single state-owned enterprise, the National Resources Development Corporation, resulting in monopoly. And only half of the total harvested timber is distributed to private wood industries. ཁོང་གི་ཤིང་ཆ་འདི་བགོ་བཀྲམ་འདི་འབད་འབདཝ་ད་ལུ་བརྒྱ་ཆ་ལས་ཏེ་50་བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། As a result, private wood industries struggle with inconsistent timber supply, high import dependency, and limited export opportunities. According to the committee, the wood-based industry is further challenged by intense competition from imported products, a shortage of skilled labor, and restrictive hiring rules, such as allowing only one foreign carpenter for every three Bhutanese carpenters. Outdated technology, low production volume, and high production costs also hinder growth. To overcome these challenges, the committee recommends diversifying and expanding timber supply channels to meet growing domestic demand and reduce dependence on imported wood products. གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ། The government should find a solution and increase the share of timber distributed to private wood industries beyond the current 50%. They also need support in terms of essential infrastructure. འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། Since charcoal makes up nearly 77% of total wood-related imports, the committee also recommends allowing domestic charcoal production units to operate nearby logging and harvesting areas. Deliberations on the review report will continue on Monday. This is Deki Lhazom for BBS News. The export, production and manufacturing, and wholesale and retail trade sectors together contributed over 30% of the country's GDP between 2015 and 2023. However, a review report by the Council's Special Committee for Business Plus shows that, despite their significance, these sectors continue to face persistent bottlenecks. The report found that exporting goods remains costly and complicated despite policy reforms. While India and Bangladesh remain the biggest markets for the country, border-related challenges remain. ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། ཏེ། The Suvidha fees are creating obstacles for our exporters. The charges vary widely from 1,200 to 10,000 ngultrum, depending on the type of cargo and the number of wheels on the vehicle. བཅུ་ཐམ་གྱི་ནང་ལུ་ད་རྡོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་བཞི་དྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། To address the problem, the committee recommends waiving the fee in discussion with the West Bengal government. Otherwise, suggested introducing one standard rate for all. The report also highlights concerns from production and manufacturing industries, which rely heavily on clean and affordable electricity. With the introduction of a single uniform electricity rate, high voltage industries have seen a significant increase in power bills. Medium and low voltage groups, however, now pay less, putting additional financial pressure on the high voltage industries. Meanwhile, the wholesale and retail trade sector, especially in border towns, continues to struggle post-pandemic. The study found that slow customs clearance, restricted operating hours, and the absence of cold storage facilities are further delaying recovery. Although the integrated checkposts were set up to ensure efficient border management, the report says existing infrastructure remains inadequate. མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ། These issues need urgent government attention and improvement. One important step would be to introduce a modern integrated operating system along with automation and a single window clearance system. Such upgrades would greatly enhance efficiency and help both exporters and importers by reducing delays and streamlining the overall clearance process. འདི་འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས། The deliberation will continue on Monday. With additional information from Kilabeda and Karma Wangdi, Deki Lhazom for BBS News. Bhutan marked a historic milestone as the first international flight departed from the Gelephu International Airport on Monday, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Druk Air, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch. A delegation led by the Prime Minister, the Governor of Gelephu Mindfulness City, and senior government and Druk Air officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Druk Air will now operate two scheduled commercial flights a week, every Monday and Friday. Henceforth, Druk Air will have a twice a week flight between Gelephu and Kolkata, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. ནི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་ From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་འབྲུག་པ་ངན་སློང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Druk Air's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. A new analysis by the International Centre for Integrated Mountain Development, ICIMOD, finds that climate finance for the Hindu Kush Himalaya remains critically inadequate. As per the Climate Finance Synthesis Report released earlier this week, the countries within this region will require over 12 trillion US dollars for climate mitigation and adaptation, yet the current financial flows fall far short. It states that as the world warms, the mountains that sustain almost 2 billion people are becoming increasingly vulnerable. As per the report, insufficient finance is leaving one of the world's most fragile mountain regions, often called the Third Pole, dangerously exposed to rapid glacier melt, more frequent disasters, and escalating risks to water supplies across Asia. Mitigating these challenges between 2020 and 2050 translates to some 12 trillion US dollars. India and China account for more than 90% of the total requirement due to their size. I would like to request you all to now act urgently and act together, because the Hindu Kush Himalayan region cannot simply wait for us to get all the information that we need, all the evidence that we need, because we have enough evidence, we have enough scientific data to act now. While major economies can invest heavily in mitigation and adaptation, countries such as Afghanistan, Nepal, Pakistan, Myanmar, Bhutan, and climate-sensitive regions of India are compelled to spend large shares of their national budgets on adaptation. This traps nations in not just a financial burden, but also a recurring cycle of fixing damages from climate change. Against such a backdrop, participants from the region met recently to discuss climate finance readiness and ways to improve access to funds. We could identify some of the concrete national as well as regional level project ideas. ICIMOD will take this forward with the regional member countries, with guidance from the global funds, as well as accredited entity, in developing into some concrete project proposal to be submitted to the respective global funds. The participants also discussed allowing countries to reduce debt in exchange of protecting nature and green and blue bonds, which finance sustainable environmental projects. For Karma Samten Wangda in Paro, this is Deki Lhazom for BBS News. Traffic congestion and road conditions in Amochu Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already open for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and inconvenience to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the car parking here, because the whole idea and the whole purpose is to decongest. དང་པ་ང་བཅས་ཀྱིས། Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. ཡར་ལས་མར་ཏེ་ཨ་ནི་ཌའི་བར་འདི་ཚུ་ཡར་མར་ཐེམ་ཅིག་གུ་ཡར་མར་མཆོང་འབད་ད་ལུ། Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tandin Phuntsho. In the headlines. His Majesty the King appoints four new Dzongdas and two Supreme Court justices. National Assembly members question effectiveness of agriculture cost sharing scheme. And 14-year-old Tsheyang Kunchok wins bronze at Asian Youth Para Games. His Majesty the King granted Dhar today to appoint Dzongdas and justices of the Supreme Court. Minjoo Dorji, who was serving as the Deputy Auditor General at the Royal Audit Authority, was appointed as Lhuentse Dzongda. Sonam Tobgay, Director at the Cabinet Secretariat, was appointed as Haa Dzongda. Singye Dorji, Specialist 3 at the National Centre for Hydrology and Meteorology under the Ministry of Energy and Natural Resources, was appointed as the Dzongda of Pema Gatsul. Dorji Gyaltsuen P, who was serving as Executive Secretary of Samdrup Jongkhar Thromde, is now the new Samdrup Jongkhar Dzongda. Jangchub Norbu, Justice of the High Court, was appointed as the Justice of the Supreme Court. And Pema Wangchuk, also serving as a Justice of the High Court, was appointed as the Justice of the Supreme Court. This is Sangay Chezom for BBS News. Thousands of locals and tourists gathered at Dochula today to witness the annual Druk Wangyal Tshechu. Her Majesty Queen Mother Dorji Wangmo Wangchuck and His Serene Highness Vairotsana Rinpoche graced the event. Instituted in 2011, the Druk Wangyal Tshechu pays tribute to the bravery, sacrifice and unwavering service of His Majesty the Fourth Druk Gyalpo and three armed forces in safeguarding the nation and serving its people. Bumthang is believed to be the first place visited by Guru Rinpoche and is revered as the birthplace of Wangchuck dynasty. Steeped in history and spirituality, the valley stands as a foundation of the nation's identity and the roots of a unified Bhutan. As the country comes together to reflect, thank and offer prayers for the privilege of being Bhutanese, no place could be more fitting than Bumthang to host the 118th National Day. Bumthang's broad valleys, flowing rivers, and pine-clad hills stretch as far as the eye can see. As the National Day celebration gets closer, the land radiates determination and pride, privileged to host one of the country's grandest annual events. The valley where Guru Rinpoche meditated in the 8th century is believed to be among the earliest regions where Buddhism flourished in Bhutan. It is home to some of the country's most sacred temples, including Kurjey Lhakhang and Jambey Lhakhang. བུམ་ཐང་རྫོང་ཁག་འདི་ཏེ་ཧེ་མ་དུས་རབས་བརྒྱད་པའི་ནང་ལུ་ང་བཅས་ར་གུ་རུ་རིན་པོ་ཆེ། Guru Rinpoche visited Bumthang in the 8th century at the invitation of Sindhu Raja. During his stay, he spread Buddhism for the first time in the country. Since then, many great lamas have visited Bumthang, including Choeje Kunga Lekpa, Kunkhyen Longchen Rabjam, and Terton Sherab Mebar. Terton Pema Lingpa was also born here. Because of this rich legacy, Bumthang is a deeply spiritual place. དེ་ལས་ང་བཅས་ར་ཆོས་རྗེ་ཀུན་དགའ་ལེགས་པ་ཡང་བྱོན་གནང་ནུག། Beyond its spiritual heritage, Bumthang is closely intertwined with the legacy of country's monarchy. The district has served not only as a birthplace but also as a residence and administrative base for the first and second Druk Gyalpo, once acting as a seat of national authority. སྐུ་འཁྲུངས་མི་གི་གདན་ས་ངོ་མ་ཅིག་ང་བཅས་ནཱ་བུམ་ཐང་ཨིན། This palace is the birthplace of our first Druk Gyalpo. For these reasons, the place holds immense historical, cultural, and spiritual significance. ད་རྟེན་འབྲེལ་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར་ལགས། The district also maintains a vibrant cultural identity. Its language, festivals, and traditional weaving continue to thrive, reflecting the enduring spirit of the local communities. The celebration this year is expected to create opportunities for local development. རྫོང་ཁག་སོ་སོ་ལས་ང་བཅས་ར་གི་རྒྱལ་ས་ལྟེ་བ་ལས་ཏེ་ད་སྐུ་མགྲོན་མང་ With many people visiting Bumthang from other districts, this has created a good opportunity for local businesses, especially hotels. This period is usually the off-season. ཏེ་ད་རིས་ད་མགྱོནམ་ལས་བརྟེན་ཏེ་གིས་སྦེ་ང་བཅས་ནང་གི་ཏེ་ཟ་ཁང་དང་འདི་ཚུ་གནམ་མེད་ས་མེད་ ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་ཚུགསཔ་ཅིག་ཟེར། We were able to carry out several developmental works. Roads and other infrastructure have been improved, which will in turn contribute to long-term community development. གཉིས་པ་ཟེརཝ་ད་ལུ་ཨ་ནི་ལཱ་འབདཝ་ད་ལུ་ Celebrating the National Day in Bumthang allows the nation to honor not only its historical and spiritual roots, but also the cultural pride and resilience of the Bhutanese people. For Namgay Wangdi in Bumthang, this is Devika Pradhan for BBS News. Some National Assembly members raised concerns over the effectiveness of the Agriculture Ministry's cost-sharing mechanism. They said it has not adequately benefited economically disadvantaged farmers in remote areas. The first formal model was introduced in 2019, later revised in 2021 and updated this year. The cost-sharing mechanism aims to help the Agriculture Ministry increase agriculture production, boost the sector's contribution to GDP, and raise export earnings. Under the model, the government covers most of the cost of support programs. But some members said this system is not benefiting everyone. The budget allocated for the purpose is often diverted to other developmental activities. ལས་རིམ་འདི་ལེགས་ཤོམ་འདི་ If the program is not benefiting the people, there is a risk of division between the poor and the rich. Moreover, there is risk that it may affect the policy of regional equality. ཏེ་ཐོ་ཕོག་ནི་གི་ཉེན་ཁ་ཡང་མཐོངམ་མས་ཟེར་ཞུ་ནི་ལགས། སྒྲིག་གཞི་འདི་ནང་ལུ་ It is mentioned in the guideline that the services for the commercial farming would be provided only if the land area is over 1 acre. This is a problem for farmers. So my question is whether it will be possible to review the system by making it 40% for the farmers and 60% for the government. 60་འདི་མི་སེར་གྱིས་སྤྲོད་དགོཔ་དང་། Cash crops ཏེ་ཀར་ཌ་མོམ་དེ་ལས་ཇི་ཨ་ནི་ Some cash crops such as cardamom and ginger are not included. In Pema Gatshel, these are the main cash crops. Initially, the cost sharing was 80-20. So if the government cannot provide on that ratio, it would benefit farmers if it can be done on a 50-50 cost sharing arrangement. 50་སྦེ་འབད་རུང་ཏེ་གནང་ཐབས་ཅིག་ཡོད་པ་ཅིན་ཟེར་ཨ་ནི་གཉིས་ཞུ་ནི་སྦེ་ཨིན་ལགས། It has been only 4 months since the implementation of the updated system. The agriculture minister said it is too early to assess its full impact. ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ We hope and aim to implement this system till the end of the 13th five-year plan. However, if there are major issues that the farmers are facing, we will look into those and try to be flexible. ད་ལས་བར་ན་ལས་སྟབས་བདེཝ་མ་བདེཝ་གནམ་མེད་ས་མེད་རྒྱ་ཆེཝ་སྦེ་ཐོན་པ་ཅིན། And that assurance ended the discussion for now. Kelzang Chophel, BBS News. Chili growers of Bidingphu Merdak Chiwog in Kangpur Gewog, Trashigang have been left disappointed because of poor production this season. Chili blight, a serious disease that affects chili plants, affected the yield. Farmers there grow chili as the main source of income. Farmers in Bedingphu village of Kangpur Gewog have almost completed harvesting local green chili. Most farmers sell their harvest in the nearby districts for around 50 to 80 ngultrum per kilogram. They usually earn between 100,000 and 300,000 ngultrum annually, but not this season. In most parts of the village, the crop is damaged by chili blight, a severe disease leading to sudden wilting and rotting of the fruit and root of chili plants. Farmers are harvesting whatever remains after the infection. While some have dried their harvests on rooftops, others have dried and processed the spice into chili powder to sell in local markets. Chili production this year declined. My uncle and aunt could not even harvest from one field. They had to leave the crop in the field and could not dry them. All our hard work went waste when it was time to harvest. The earning from the crop decreased by 50,000 to 100,000 ngultrum for farmers growing the crop on a large scale. I earned only around 100,000 ngultrum this year. It is better to sell green chili even if we get only around 50 ngultrum per kilogram. However, since some of the chilies were damaged, we had to dry them instead. After drying, we also make chili powder by adding different ingredients, which helps fetch a better price. I also make plain chili powder. The Gewog Agriculture Extension Supervisor said chili blight is caused by several factors, including poor crop management, poor drainage, and the lack of crop rotation. He added that the office had advised farmers to follow proper plant protection and management practices to minimize damage. However, many farmers remain reluctant as it is laborious, involving multiple steps. Close to 250 farming households in Kangpar Gewog cultivate chili. Last year, they grew the spice on around 100 acres of land and produced 135 metric tons of chili. For Sonam Dargay in Trashigang, this is Kinley Bidha for BBS News. Residents of Lokchina Gewog in Chukha are hopeful once again as the construction begins on a new bridge at Chimti. 2 years later, 2 years after floods washed away the previous bridge, villagers have had to ford the stream during the dry season when the water level is low. During winter, the Chimti stream shrinks, allowing vehicles to cross without a bridge. However, during monsoon, the swollen stream cuts off the gewog for several days at a time. Faced with these challenges, the gewog office approached relevant agencies to rebuild the bridge. Although budget constraints delayed the project, the construction has now begun. The bridge will cost more than 21 million ngultrum and is expected to be completed by May next year. People here depend on agriculture and livestock. Without a bridge, it became very difficult to transport our produce to the market during the summer. Now that construction has started, it will ease our problems. Everyone is excited and happy. There used to be a bridge here in Lokchina, and there were no problems. When it was washed away 2 years ago, it affected not only our gewog but also neighboring gewogs like Dungna and Metakha, as they use this road. वातावरणै बिगारेर लगिहाल्यो। The bridge and the connecting road also serves as a vital link for people of Dungna, Metakha, Gelling and Phuentsholing Gewog. For the people, the bridge promises safer travel and uninterrupted access, ending years of seasonal isolation. For Kinley Dem in Chukha, this is Sangay Chezom for BBS News. And in sports, 10 men competed in the semi-finals of the strongman competition in Bumthang today. Bumthang's Pasang Dorji topped the semi-finals of Drugi Nyage, completing all tasks in 3 minutes and 45 seconds. Trashiyangtse's Tshering Phuntsho came second, finishing the competition in 4 minutes and 4 seconds, followed by Jimba Tshewang of Trongsa, who finished third 10 seconds later. Sonam Wangchuk from Thimphu and Kinley Dorji from Chukha placed fourth and fifth, clocking 4 minutes 34 seconds and 5 minutes 6 seconds respectively. The top five Nyages will now fight for the title during the National Day in Bumthang on Wednesday. And Bahrain secured third, fifth straight victory in the men's T20 International Bilateral Series, defeating Bhutan by four wickets in the final match played in Gelephu today. Batting first, Bhutan struggled and managed to post a modest total of 102 runs. Despite the low score, the Bhutanese bowlers showed determination and kept the match competitive. Ranked 26th in the ICC Men's T20 rankings, Bahrain fought back calmly to chase down the target in the final over. Bhutan will next host Myanmar later this month at the Gelephu International Cricket Ground. And Bhutan's para badminton player Cheyang Kunchab won a bronze medal at the 5th Asian Youth Para Games in Dubai yesterday. His performance now serves as an inspiration for many para athletes in the country. At just 14, Cheyang is one of Bhutan's most promising young athletes. He competed in the wheelchair category against nine players from five countries. Cheyang topped the group stage, winning straight sets against players from Thailand and Hong Kong, China. He then beat another Thai opponent to reach the semifinals. In the semifinals, he lost to a South Korean player. Despite the loss, he secured a bronze medal. I won three matches. I tried my best in the semifinals, but could not win. I'll work harder and aim to perform better next time. We still have a long way to go. We'll continue to work hard and train seriously with full support from the federation wherever necessary. Our focus is now on preparing for the next international tournament. He has also committed to training harder. He has the ability, interest and strong work ethic, and he trains diligently every day. Meanwhile, in the field events, 17-year-old Ugyen Sonam Choden finished sixth in the shot put event with a throw of 3.89 meters. Despite her efforts, she did not advance further in the competition. Both athletes have now concluded Bhutan's participation at the Asian Youth Para Games. For Karma Wangdi, this is Devika Pradhan for BBS News. A recap of the main stories. His Majesty the King appoints four new Dzongdas and two Supreme Court justices. National Assembly members question effectiveness of agriculture cost sharing scheme. And 14-year-old Cheyang Kunchab wins bronze at Asian Youth Para Games. And in the weather, partly cloudy weather is expected over the country during the next 3 days. Wind gust likely over isolated places of northern parts of the country during this same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system, erecruit.bt.bt, within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. སྐུ་གཟུགས་བཟང་པོ། You're watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty Queen Mother Tshering Pem Wangchuck graces YDF's eco-friendly textile showcase. National Council's report flags underused forest resources as wood imports continue to soar. ICIMOD warns that climate finance gap puts Hindu Kush Himalaya at extreme risk. The Youth Development Fund showcased a range of new eco-friendly textile products in Thimphu recently to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation, and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan iris crafts, where fiber is made from the invasive Himalayan iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of their pasture land, because people in Dagala depend on transhumance pastoral means to survive, and that's where we come in to help them with rangeland restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent STF changes, revenue leakage, and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the Act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Residents and landowners at Khothakpa Denchi in Pema Gatshel affected by the SMCL's gypsum mining operations will receive land replacement and property compensation by January next year. The Minister for Energy and Natural Resources told the National Assembly during its session on Tuesday that the ministry has directed SMCL and Druk Holding and Investments to expedite the long-delayed process. During the question hour, Nanung Shumar MP Yeshey Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ་ The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ After consultations with the district, local government, and the people, Gashari, Bali, and Amshingwok have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་ It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. Turnaround time ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི་ If we consider whether the people of Pema Gatshel have benefited from gypsum mining, the answer is no. All they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. Magnetic survey གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khothakpa can finally expect relief. This is Kinzang Lhaden, BBS News. Bhutan has about 70% of its land area under forest cover, giving the country enormous potential for a thriving wood industry. Yet, a report by the National Council's Special Committee shows that the country continues to import wood products worth millions every year. Challenges such as timber supply shortages, outdated technology, and restrictive rules and regulations are holding the sector back. According to the Council's Special Committee for Business Plus, Bhutan's forest produces nearly 6 million cubic meters of timber annually, which is equivalent to around 200,000 truckloads, but much of this vast resource remains underutilized. ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་ Our country has a huge forest cover and different kinds of trees grow here. Looking at reports, despite the annual forest growth, only about 2% is harvested. It has great potential, but we are not making use of it. ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། Wood imports have sharply increased in recent years, from about 2.4 billion ngultrum in 2020 to around 4.4 billion ngultrum in 2022. Imports declined to 3.7 billion ngultrum in 2023, but rose again to 3.8 billion ngultrum last year. The review report on a few key sectors of economy stated that the major imports include wood charcoal, plywood, and wooden furniture. The committee's report highlights several systemic barriers. ཤིང་བཏོན་མི་དང་བགོ་བཀྲམ་འབད་མི་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན། Timber extraction and distribution are handled by a single state-owned enterprise, the National Resources Development Corporation, resulting in monopoly. And only half of the total harvested timber is distributed to private wood industries. ཁོང་གི་ཤིང་ཆ་འདི་བགོ་བཀྲམ་འདི་འབདཝ་ད་ལུ་བརྒྱ་ཆ་ལས་ཏེ་50་བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། As a result, private wood industries struggle with inconsistent timber supply, high import dependency, and limited export opportunities. According to the committee, the wood-based industry is further challenged by intense competition from imported products, a shortage of skilled labor, and restrictive hiring rules, such as allowing only one foreign carpenter for every three Bhutanese carpenters. Outdated technology, low production volume, and high production costs also hinder growth. To overcome these challenges, the committee recommends diversifying and expanding timber supply channels to meet growing domestic demand and reduce dependence on imported wood products. གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ། The government should find a solution and increase the share of timber distributed to private wood industries beyond the current 50%. They also need support in terms of essential infrastructure. འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། Since charcoal makes up nearly 77% of total wood-related imports, the committee also recommends allowing domestic charcoal production units to operate nearby logging and harvesting areas. Deliberations on the review report will continue on Monday. This is Deki Lhazom for BBS News. The export, production and manufacturing, and wholesale and retail trade sectors together contributed over 30% of the country's GDP between 2015 and 2023. However, a review report by the Council's Special Committee for Business Plus shows that, despite their significance, these sectors continue to face persistent bottlenecks. The report found that exporting goods remains costly and complicated despite policy reforms. While India and Bangladesh remain the biggest markets for the country, border-related challenges remain. ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། The Suvidha fees are creating obstacles for our exporters. The charges vary widely from 1,200 to 10,000 ngultrum, depending on the type of cargo and the number of wheels on the vehicle. 10 གྱི་ནང་ལུ་ཊཱཀ་རྡོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་བཞི་དྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། To address the problem, the committee recommends waiving the fee in discussion with the West Bengal government. Otherwise, suggested introducing one standard rate for all. The report also highlights concerns from production and manufacturing industries, which rely heavily on clean and affordable electricity. With the introduction of a single uniform electricity rate, high voltage industries have seen a significant increase in power bills. Medium and low voltage groups, however, now pay less, putting additional financial pressure on the high voltage industries. Meanwhile, the wholesale and retail trade sector, especially in border towns, continues to struggle post-pandemic. The study found that slow customs clearance, restricted operating hours, and the absence of cold storage facilities are further delaying recovery. Although the integrated checkposts were set up to ensure efficient border management, the report says existing infrastructure remains inadequate. མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ། These issues need urgent government attention and improvement. One important step would be to introduce a modern integrated operating system along with automation and a single window clearance system. Such upgrades would greatly enhance efficiency and help both exporters and importers by reducing delays and streamlining the overall clearance process. ལེན་འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས། The deliberation will continue on Monday. With additional information from Kilabeda and Karma Wangdi, Deki Lhazom for BBS News. Bhutan marked a historic milestone as the first international flight departed from the Gelephu International Airport on Monday, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Druk Air, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch. A delegation led by the Prime Minister, the Governor of Gelephu Mindfulness City, and senior government and Druk Air officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Druk Air will now operate two scheduled commercial flights a week, every Monday and Friday. Henceforth, Druk Air will have a twice a week flight between Gelephu and Calcutta, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. མི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་འབྲུག་པ་ངན་ལོ་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Druk Air's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. A new analysis by the International Centre for Integrated Mountain Development, ICIMOD, finds that climate finance for the Hindu Kush Himalaya remains critically inadequate. As per the Climate Finance Synthesis Report released earlier this week, the countries within this region will require over 12 trillion US dollars for climate mitigation and adaptation, yet the current financial flows fall far short. It states that as the world warms, the mountains that sustain almost 2 billion people are becoming increasingly vulnerable. As per the report, insufficient finance is leaving one of the world's most fragile mountain regions, often called the Third Pole, dangerously exposed to rapid glacier melt, more frequent disasters, and escalating risks to water supplies across Asia. Mitigating these challenges between 2020 and 2050 translates to some 12 trillion US dollars. India and China account for more than 90% of the total requirement due to their size. I would like to request you all to now act urgently and act together, because the Hindu Kush Himalayan region cannot simply wait for us to get all the information that we need, all the evidence that we need, because we have enough evidence, we have enough scientific data to act now. While major economies can invest heavily in mitigation and adaptation, countries such as Afghanistan, Nepal, Pakistan, Myanmar, Bhutan, and climate-sensitive regions of India are compelled to spend large shares of their national budgets on adaptation. This traps nations in not just a financial burden, but also a recurring cycle of fixing damages from climate change. Against such a backdrop, participants from the region met recently to discuss climate finance readiness and ways to improve access to funds. We could identify some of the concrete national as well as regional level project ideas. ICIMOD will take this forward with the regional member countries, with guidance from the global funds, as well as accredited entity, in developing into some concrete project proposal to be submitted to the respective global funds. The participants also discussed allowing countries to reduce debt in exchange of protecting nature and green and blue bonds, which finance sustainable environmental projects. For Karma Samten Wangda in Paro, this is Deki Lhazom for BBS News. Traffic congestion and road conditions in Amochu Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already opened for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and encumbrance to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the car parking here, because the whole idea and the whole purpose is to decongest. Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Bhutan Power Corporation has successfully completed the construction of 400 kV double circuit transmission line from Phagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.